ད་རིས་ཏེ་ད་ང་བཅས་ར་རང་ཟླ་བརྒྱད་པའི་གི་ཚེས་15་ཏེ་ཡར་ངོ་གི་དུས་བཟང་ཁྱད་པར་ཅན་ཨིན་པས་ལགས། ད་མདང་ཞག་ཅིག་ལས་ར་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཏེ་རྣམ་ཐར་ཏེ་མཛད་རྣམ་ཏེ་ཁོ་རའི་གི་ཞལ་ལས་གསུངས་བཞག་པའི་གི་རང་ཚུལ་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཏེ་ད་སྐྱབས་རྗེ་རིན་པོ་ཆེ་ཁོ་རའི་གི་ཞལ་གསུང་མ་ཨིན་མས་ལགས། གནམ་མེད་ས་མེད་ཧིང་སངས་ས་སྦེ་ཏེ་དེ་སྦེ་གསུངས་ཏེ་བཞག་ནུག། ཏེ་ཀི་ཏབ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི། དཔེ་གཟུགས་ནང་སྦེ་འདུག། ཏེ་པི་ཌི་ཨེཕ་ནང་སྦེ་འདུག་ལགས། ཏེ་ཨིན་ནི་འབད་དེ་འབད་ས་ཅིག་རུང་ཏེ་ད་ལ་ལུ་ཅིག་གིས་ཏེ་ད་ཨ་ནི་རྣམ་ཐར་འདི་ཅིག་ཏེ་མང་ཆེ་བ་ཅིག་ཏེ་ང་བཅས་ར་ཆོས་སྐད་དང་བོད་སྐད་ནང་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་མི་ནགཔ་དེ་ལས་ཆོས་ཡོན་ཏན་མེད་མི་ཏེ་ཕམ་རྒས་ཤོས་ཏེ་སྐྱབས་རྗེ་རིན་པོ་ཆེ་ལུ་དད་པ་ཡོད་མི་ཏེ་ད་ཨ་ནི་འདི་ཚུ་གིས་ཏེ་ཡི་གུ་ལྷག་མ་ཚུགས། ཏེ་ཡི་གུ་ཨ་ཙི་རེ་ལྷག་ཚུགས་ཏེ་འབད་དེ་འབད་ས་ཅིག་རུང་ཏེ་ཆ་མཉམ་ར་ཏེ་ཆོས་སྐད་དང་བོད་སྐད་ནང་འབདཝ་ད་ལུ་ཏེ་དོན་དག་ཧིང་སངས་ས་སྦེ་ཧ་མི་གོ་ཡ་ཟེར། ཏེ་ད་རེས་ནངས་པ་གི་དུས་རབས་21པའི་གི་ནང་ལུ་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་ཐུན་མོང་མ་ཡིན་པའི་གི་རྩ་བའི་བླ་མ་ཏེ་སྐྱབས་རྗེ་རྡོ་རྗེ་འཆང་ཏེ་ད་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་ཨིན་པས། ད་ཁོང་གི་ཞབས་ས་ལས་དབང་ལུང་ཁྲིད་མ་ཐོབ་མི་ག་ཡང་མིན་འདུག་ལགས། ཏེ་ང་བཅས་ར་ཡོངས་ཀྱི་རྩ་བའི་བླ་མ་ཨིན་པས། ད་ཨ་ནི་ཁོང་གི་རྣམ་ཐར་འདི་གནམ་མེད་ས་མེད་ཀྱི་ཁག་ཆེ་དྲགས། ཏེ་ད་ག་ཡ་ར་དད་པ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་སྔོན་བྱོན་གོང་མའི་གི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ཟེར་ཏེ་གསུངས་དོ་བཟུམ་སྦེ་ཨིན་པས། ཏེ་ཁོང་གི་རྣམ་ཐར་འདི་ཅིག་ཏེ་ཤེས་པ་ཅིན་ཏེ་དད་པ་ལྷག་པར་དུ་སྐྱེ་ཚུགས་ནི་མས་ཟེར། ཏེ་མ་གཞི་གིས་ཏེ་ད་སྐྱབས་རྗེ་རིན་པོ་ཆེ་ཏེ་ཁོ་རའི་གི་དབང་དུ་བཏང་བ་ཅིན་ཏེ་ད་འཇིག་རྟེན་ཆོས་བརྒྱད་དང་བྲལ་བའི་གི་གང་ཟག་ཨིན་པས་ལགས། ཏེ་ཁོ་རའི་གི་རྣམ་ཐར་བཤད་ནི་དང་དེ་ཚུ་ལུ་ཏེ་ཁོ་རའི་གི་སྤྲོ་བ་མེད་ཟེར་ཏེ་དེ་སྦེ་གསུངས་ཏེ་འདུག་ལགས། ཏེ་ཆ་མཉམ་ར་ཏེ་ཧ་ལམ་གནས་ཚུལ་དྲང་པོ་ཚ་སུ་ཅིག་སྦེ་ཏེ་དེ་སྦེ་གསུངས་ནུག། ཏེ་ཨིནམ་ད་ལུ་ཏེ་དེ་ནང་ལུ་གོ་བ་ལེན་ཐངས་ཀྱི་ང་བཅས་ར་ཕྱི་འགྱུར་སྦེ་འགྱོ་བ་ཅིན་ཏེ་དེ་ལས་ཉེན་ཁ་ཡང་འདུག་ལགས། ཨའུ་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་གཞན་ལུ་ཟུར་ཟ་གི་ཚིག་བཟུམ་ཏེ་ལེ་ཤ་གསུངས་ནུག་ཟེར་ཏེ་དེ་སྦེ་ཏེ་ད་གོ་བ་ལེན་ནི་གི་ཏེ་ཉེན་ཁ་ཡང་འདུག་ལགས། ཏེ་དེ་ཚུ་དེ་སྦེ་མ་པ་ལས་ར་མེན་ལགས། ད་སྐྱབས་རྗེ་རིན་པོ་ཆེ་ཁོ་ར་གིས་ར་ནང་ལུ་གསུངས་ནུག། ཏེ་ཁོ་རའི་གི་རང་ཚུལ་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ཟེར། ཏེ་སྤྱིར་བཏང་གི་ཏེ་ད་མི་ཚེ་གཅིག་གི་ལོ་རྒྱུས་མེན་སྨོ་ལགས། ཏེ་ད་ཁོ་རའི་གི་སྐུ་ཚེ་གི་མཛད་རྣམ་ཏེ་ཁོ་རའི་གི་ཐུགས་ཀྱི་དྲན་པ་གསོས་པའི་སྒང་ལས་ཏེ་དགུང་ལོ་4དང་5་དེ་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ད་དུས་ཅི་འབདཝ་ད་དགུང་ལོ་67བཞེསཔ་ཨིན་པས། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ད་ཧེ་མ་མ་ལས་ཡང་ཏེ་ད་ཐོས་བསམ་ག་དེ་སྦེ་གནང་ཡི་ག་ལགས། བར་དུ་ལུ་ཆོས་ཉམས་ལེན་ག་ཅི་མཛད་ཅི་ག། ཐ་མ་ལུ་ཕྱག་འགན་ག་ཅི་ཟེར་མི་འདི་བཞེས་ཏེ་གིས་སྦེ་ད་རེས་ནངས་པ་གི་དུས་ནང་ལུ་འབད་བ་ཅིན་ག་དེ་སྦེ་ཡོད་ག་ཟེར་གི་ད་ལོ་རྒྱུས་ཀྱི་བཅུད་སྡོམ་འདི་ཨ་ནེམ་ཅིག་ཨིན་མས་པ་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་དེ་ལས་ཏེ་ད་དེ་ནང་ལུ་སྤྲུལ་སྐུ་གི་སྐོར་ལས་ལོ་རྒྱུས་འདི་ཚུ་དང་ད་དེ་བཟུམ་སྦེ་ཏེ་ང་བཅས་ར་ཐོབ་གོ་ས་གི་ལོ་རྒྱུས་འདི་ཚུ་སྤྱིར་བཏང་གི་ལོ་རྒྱུས་ག་ཨིན་མི་འདི་གནས་ཚུལ་འདི་མར་ཏེ་ཐད་ཀར་དུ་དྲང་པོ་སྦེ་གསུངམ་ད་ལུ་ད་དེ་ལས་ཏེ་ཨ་ཙི་རེ་ཕར་དང་ཚུར་ཕོག་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འདི་སྐྱབས་རྗེ་རིན་པོ་ཆེ་གིས་ཏེ་ད་ཐུགས་ཀྱི་ཏེ་མ་པ་ལས་ར་དེ་སྦེ་ཐུགས་བསམ་བཞེས་ཏེ་ཏེ་ཨ་ནི་སྦེ་འབདཝ་མས། ད་ཁོང་གི་དོན་དག་ལུ་ང་གིས་ཨ་ནེམ་ཅིག་འབད་དགོ་ནི་མས་ཟེར་ཏེ་མ་པ་ལས་ར་དེ་སྦེ་གསུངས་གསུངསམ་མེན་པས་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་གནས་ཚུལ་ཅིག་ཏེ་མར་ཐད་ཀར་དུ་དྲང་པོ་སྦེ་བཤད་དེ་འོང་མི་གནས་སྐབས་ནང་ལུ་དེ་ལས་ཨ་ཙི་རེ་ཏེ་དེ་དང་མ་མཐུན་མི་འདི་ཚུ་ཏེ་རང་བཞིན་གྱིས་ར་ཁོ་འགལ་ཟླ་སྦེ་འགྱོཝ་ཨིན་ལགས། ཏེ་འགལ་ཟླ་སྦེ་འགྱོཝ་ད་ལུ་དེ་ཏེ་ད་སྐྱོན་སྦེ་བརྩི་ནི་མེན་པར་ཞིནམ་ད་ཏེ་དེ་ཁོ་རའི་གི་རང་བཞིན་བཟུམ་ཅིག་སྦེ་ལགས། ཏེ་ཆུ་འགྱོ་བའི་ཞོར་ཁ་རང་འཐག་ཟེར་སྨོ། ཏེ་སླབ་དོ་བཟུམ་སྦེ་ཏེ་གོ་བ་འདི་ཨ་ནི་སྦེ་ལེན་དགོཔ་ཁག་ཆེ་ཟེར་ཞུ་ནི། ད་རང་ཚུལ་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཏེ་རྣམ་ཐར་འདི་གི་མཚན་བྱང་ཏེ་སྐྱབས་རྗེ་རིན་པོ་ཆེ་ཁོ་ར་གིས་འདི་ཏེ་ནང་ལུ་ཞལ་ལས་དངོས་སུ་ར་གསུངས་ཏེ་འདུག་ལགས། ཏེ་རྣམ་ཐར་ཡང་མེན་རྟོགས་བརྗོད་ཡང་མེན་ཟེར། ད་དེ་གི་ལོ་རྒྱུས་མར་འོག་ལས་ད་རྒྱས་བཤད་སྦེ་གསུངས་ཏེ་འདུག། ཏེ་ད་ཨ་ནི་གི་ད་རྣམ་ཐར་མེན་མཛད་རྣམ་མེན་ག་དེ་སྦེ་ཨིན་ཏེ་འབད་ས་ཅིག་རུང་མ་པ་ཏེ་ད་ཁོ་རའི་གི་སྐུ་ཚེ་གཅིག་གི་ཏེ་ད་ཕྱག་ལཱ་ག་ཅི་མཛད་ཅི་ག། ད་ཨ་ནི་གི་ཆ་ཚང་ཅིག་མས་པ། ད་ཨ་ནི་ཨིནམ་ལས་བརྟེན་ཏེ་གིས་ད་རང་ཚུལ་ལོ་རྒྱུས་ཟེར་མས་པ། ཏེ་ད་ཁོ་རའི་གི་སྐུ་ཚེ་གཅིག་ནང་གི་ད་ཁོ་རའི་གི་ཐུགས་དྲན་པ་ཏེ་ཡོད་པའི་གི་སྐབས་ལས་འགོ་བཙུགས་ཏེ་གིས་སྦེ་ཏེ་ད་ཚུན་ཚོད་ནང་འཁོད་ཏེ་དགུང་ལོ་67གྱི་ནང་འཁོད་ནང་ལུ་ད་ཧ་ལམ་ཏེ་ད་ལོ་65 63 64དེ་ཅིག་གི་ལོ་རྒྱུས་མས་སྨོ། ཏེ་ལོ་གྲངས་སྦེ་རྩིས་རྐྱབ་པ་ཅིན་ད་དགུང་ལོ་གསུམ་དེ་ཅིག་ཚུན་ཚོད་ཏེ་ཐུགས་དྲན་པ་གནམ་མེད་ས་མེད་མི་འོང་པ། ཏེ་གསུམ་བཞི་དེ་ཅིག་ཚུན་ཚོད་ད་ཨ་ནི་སྦེ་འབད་འབད་བཞག། ད་ལྔ་ཕར་བཏོག་བཞག་རུང་ད་62དེ་ཅིག་གི་ད་ལོ་རྒྱུས་མས་པ། ད་ཨ་ནི་སྦེ་འབདཝ་ད་ལུ་གང་ཤར་གཏམ་གྱི་ཕྲེང་བ་ཟེར་མི་དེ་གོ་རིམ་གནམ་མེད་ས་མེད་སྒྲིག་སྟེ་གིས་སྦེ་ཏེ་དུས་དེའི་ཚེ་དེའི་དུས་ནང་ལུ་ཏེ་ཟླཝ་ཨ་ནི་གི་ཚེས་ཨ་ནི་གི་ཚེས་ཟེར་ཨ་ནི་སྦེ་ཏེ་ད་དེ་སྦེ་གནམ་མེད་ས་མེད་ག་ནི་ཡང་མེད་ཟེར་མས། དུས་ཚོད་ལུ་གནམ་མེད་ས་མེད་གཙོ་བོ་མ་བཟུང་མ་ཏེ་མ་པ་གནས་ཚུལ་དེ་ཁོ་ར་ ཏེ་ངོ་མ་ག་ཨིནམ་སྦེ་ཏེ་དེ་ནང་ལུ་གསུངས་ཏེ་ཡོད་ནི་འདི་གིས་ཏེ་གང་ཤར་གཏམ་གྱི་ཕྲེང་བ་ཟེར་དེ་སྦེ་གསུངམ་སྨོ། ད་རུང་གང་ཤར་གཏམ་གྱི་ཕྲེང་བ་ཟེརཝ་ད་ལུ་ཨ་ནི་མི་ཆོས་ལོག་ཅིག་གིས་སླབ་སླབ་པའི་ལོ་རྒྱུས་བཟུམ་སྦེ་སེམས་ཁར་ག་དྲན་སྣང་བ་གང་ཤརཝ་སྦེ་དེ་སྦེ་གསུངས་གསུངསམ་འདྲས་མནོ་དོ་དེ་སྦེ་མེན་ལགས། གང་ཤར་གཏམ་གྱི་ཕྲེང་བ་ཟེར་མི་འདི་ད་རྣམ་ཐར་ལ་ལུ་ཅིག་ནང་ད་རེས་ནངས་པ་འབད་བ་ཅིན་དུས་ཚོད་འདི་གནམ་མེད་ས་མེད་གཙོ་ཆེ་བ་ཏེ། ཏེ་ཌེཊ་ད་པ་ང་བཅས་ར་ལུ་བར་ཐ་ཌེ་ཟེར། ཏེ་ད་ག་ཏེ་ར་འབད་རུང་ཏེ་ད་གཞུང་གི་ཡིག་ཚང་ཅིག་ནང་འབད་རུང་ག་ཅི་ནང་འབད་རུང་ཌེཊ་ཨོཕ་བརཐ་ག་ཅི་སྨོ་ཟེར་ཁྱོད་ཀྱི་སྐྱེས་ཚེས་ག་ཅི་སྨོ་སྐྱེས་ཡི་གི་ལོ་ག་ཅི་སྨོ་ཟེར་མི་འདི་གནམ་མེད་ས་མེད་ད་རེས་ནངས་པ་གི་དུས་རབས་ནང་ཕར་གནམ་མེད་ས་མེད་ཏེ་གཙོ་བོ་བཏོན་ཏེ་འགྱོ་ཡི་གི་ནམ་དུས་མས་པ་དུས་ཚོད་འདི། ཏེ་ད་དང་པོ་གི་རྣམ་ཐར་གྱི་སྤྱིར་བཏང་གི་དབང་དུ་བཟུང་སྟེ་འབད་བ་ཅིན་ཏེ་སྐབས་དེའི་ཚེ་དེའི་དུས་ན་ཟེར་དུས་ལན་གཅིག་གི་ཚེ་ན་ཟེར་དཔེར་ན་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པ་འདི་ཚུ་ནང་དེ་སྦེ་ཡོད། ཏེ་བླམ་ལ་ལུ་ཅིག་གི་རྣམ་ཐར་ཏེ་ཞལ་གསུང་མ་ལེ་ཤ་ཅིག་ཡོད་ལགས། རྣམ་ཐར་ཞལ་གསུང་མ་ཟེར་རང་གི་རྣམ་ཐར་ཁོང་ར་གིས་གསུངས་གསུངསམ་ཨ་ནི་འདི་ཚུ་ནང་ལུ་ཏེ་དུས་ལན་གཅིག་གི་ཚེ་ན་ལུ་ཟེར་སྐབས་ཤིག་གི་ནང་ལུ་ཟེར་ཨ་ནི་སྦེ་ལེ་ཤ་ཡོད་པས། ད་ཨ་ནི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཡུདཔ་ཅིག་ཏེ་གང་ཤར་གཏམ་གྱི་ཕྲེང་བ་བཟུམ་ཅིག་སྦེ་འགྱོ་ནི་མས་པ་ལགས། ཏེ་ད་ད་རེས་ནངས་པ་ནི་འབད་བ་ཅིན་ཏེ་ད་དུས་ཚོད་འདི་གནམ་མེད་ས་མེད་ཏག་ཏག་ཏན་ཏན་སྦེ་ཏེ་དགོ་པས་པ། ད་ཨ་ནི་གིས་མས་ལགས་གང་ཤར་ཟེར། ཏེ་གཏམ་གྱི་ཕྲེང་བ་ཟེར་མི་འདི་ད་རྣམ་ཐར་གཞན་བཟུམ་སྦེ་ཏེ་ཡར་ལས་མར་ཏེ་མཆོད་བརྗོད་བརྩམ་པ་དམ་བཅའ་དེ་ལས་ཏེ་ང་བཅས་ར་སྐུ་ཕྲེང་གི་རིམ་པ་བྱོན་ཚུལ་ཏེ་དེ་ཚུ་ཡར་ལས་མར་ཏེ་ད་གོང་འོག་སྡེབ་སྟེ་གི་སྦེ་ཏེ་དེ་སྦེ་མེད་པར་ང་བཅས་ར་ཨ་ནི་སྦེ་བཤད་ཐོ་བཏང་དོ་བཟུམ་སྦེ་ཏེ་རང་གི་ལོ་རྒྱུས་ད་ང་ཧེ་མ་ཏེ་ལོ་ཆུང་ཀུ་ཨ་ནི་གི་སྐབས་ལུ་ཨ་ནི་སྦེ་ཟེར་དེ་ལས་ཨ་ནི་སྦེ་ཟེར་ང་བཅས་ར་ཏེ་ལོ་རྒྱུས་སླབ་དོ་བཟུམ་སྦེ་ཏེ་མར་བཤད་བཤདཔ་འབད་ནི་འདི་གིས་གཏམ་གྱི་ཕྲེང་བ་ཟེར་མི་འདི་ཏེ་ང་ར་གི་གོ་བ་ལེན་ཐངས་ཨིན་སྨ་རེ། ད་རུང་ཏེ་ད་སྐྱབས་རྗེ་རིན་པོ་ཆེ་གིས་ང་ལུ་གསུངས་ཏེ་ཨ་ནི་སྦེ་འབད་བའི་གི་ལོ་རྒྱུས་མེན་ལགས། ཏེ་ང་ར་གིས་ཨ་ནི་སྦེ་ཏེ་མཇལ་སྦེ་འབདཝ་ད་ལུ་ང་ར་གི་གོ་བ་ལེན་ཐངས་ཅིག་འབདཝ་ད་ཏེ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཨ་ནི་སྦེ་མེན་ན་ཟེར། ཏེ་ཅིག་འབད་བ་ཅིན་མེན་འོང་ག་ཡང་མི་ཤེས་ལགས། ཏེ་གང་ཤར་གཏམ་གྱི་ཕྲེང་བ་ཞེས་བྱ་བ་བཞུགས་སོ་ཟེར། ད་ཨ་ནི་ཏེ་རྣམ་ཐར་འདི་གི་མིང་འདི་ད་ཀི་ཏབ་འདི་གི་མིང་སྦེ་བཞག་དགོ་པས་སྨོ་ལགས། རྣམ་ཐར་ཟེར་མེན་ཟེར་མས་པ་ལགས། ཏེ་རང་ཚོའི་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཨིན་ཟེར་མས་པ། ད་དེ་ལས་ད་དེ་འགོ་བཙུགས་པའི་སྐབས་ལུ་ཡང་ཏེ་ང་བཅས་ར་མཆོད་བརྗོད་དང་དེ་ཚུ་སྦེ་ག་ནི་ཡང་མེན་པས་པ། ཏེ་རྣམ་ཐར་གཞན་བཟུམ་ཅིག་འབད་བ་ཅིན་ཏེ་ཡར་ལས་མར་ཏེ་ད་དང་པ་ར་ཏེ་ད་ཡར་ལས་མར་རིམ་པ་བཞིན་དུ་སྦེ་ཏེ་ད་མཆོད་པ་བརྗོད། ཏེ་ལ་ལུ་ཅིག་གིས་སྐུ་གསུམ། ལ་ལུ་ཅིག་གིས་སངས་རྒྱས་དང་བྱང་ཆུབ་སེམས་དཔའ། ལ་ལུ་ཅིག་གིས་རྩ་བ་གསུམ་ལུ་མཆོད་པ་བརྗོད་དེ་གི་འོང་དགོ་ལགས། ཏེ་དེ་ནང་ག་ནི་ཡང་མེད་པར་ལོ་རྒྱུས་བཟུམ་ཅིག་སྦེ་ཏེ་འབད་ནི་འདི་གིས་འོ་ན་བཀྲ་ཤིས་པར་གྱུར་ཅིག་ཟེར། ཡ་དེ་འབད་བ་ཅིན་ད་ཆ་མཉམ་ར་ལེགས་ཤོམ་སྦེ་འོང་བཅུག་ཟེར་མས་པ། ད་དེ་རྣམ་ཐར་འདི་གསུང་དགོ་མི་འདི་ད་དོན་དག་ངོ་མ་འདི་ད་ད་རེས་ཨ་ནི་རང་ཚོའི་ལོ་རྒྱུས་གང་ཤར་གཏམ་གྱི་ཕྲེང་བ་འདི་ཏེ་ན་ཧིང་2020ལུ་མཛད་མཛདཔ་མས་པ། ཕར་སྐུར་སྟོད་ཨོག་ཚོ་ལུ་བཞུགསཔ་ད་ལུ་སྨོ་ལགས། ད་ཨ་ནི་གི་ཧེ་མ་ལས་ཏེ་ཨ་ནི་ཁོ་ར་གི་རྣམ་ཐར་མདོར་བསྡུས་ཅིག་གསུངས་ཏེ་ཡོདཔ་ལགས། ད་ཨ་ནི་གསུང་དགོ་མི་འདི་ཏེ་ག་གིས་གསོལཝ་བཏབ་ནུག་སྨོ་ཟེར་བ་ཅིན་བསྐུལ་བ་པོ་ཅིག་དགོ་པས་པ་ཏེ། ད་ཨ་ནི་བསྐུལ་བ་པོ་འདི་ག་སྨོ་ཟེར་བ་ཅིན་རྒྱ་ཆེན་མཁྱེན་པའི་དཔལ་མངའ་གསུམ་ལྡན་རྡོ་རྗེ་འཛིན་པ་ཆེན་པོ་ཟེར། ཏེ་ད་རྒྱ་ཆེན་མཁྱེན་པའི་དཔལ་མངའ་བ་ཟེར་བ་ཅིན་གནམ་མེད་ས་མེད་མཁྱེན་རབ་ཡོན་ཏན་དང་ལྡན་པ། དེ་ལས་གསུམ་ལྡན་རྡོ་རྗེ་འཛིན་པ་ཟེར་བ་ལས་ཏེ་གསུམ་ལྡན་འདི་ལུ་ཏེ་སྡོམ་པ་གསུམ་ལྡན། དགེ་ཚུལ་གྱི་སྡོམ་པ། དགེ་སློང་གི་སྡོམ་པ། ཏེ་དེ་ལས་མར་ལས་ང་བཅས་ར་དགེ་བསྙེན་དགེ་ཚུལ་དགེ་སློང་གསུམ་ལུ་ཏེ་སྡོམ་པ་གསུམ་སྦེ་བརྩི་ནི་ཅིག་ཡོད། ད་ཨ་ནི་ཕྱི་སོ་སོ་ཐར་པའི་སྐབས་ཨིན། ད་ནཱ་སྤྱིར་བཏང་གི་ང་བཅས་ར་གསུམ་ལྡན་ཟེར་སླབ་ཞུ་བའི་སྐབས་དེ་ལུ་ཏེ་ཕྱི་སོ་སོ་ཐར་པའི་སྡོམ་པ། ནང་བྱང་ཆུབ་སེམས་ཀྱི་སྡོམ་པ། གསང་བ་རིག་འཛིན་སྔགས་ཀྱི་སྡོམ་པ་སྦེ་ཏེ་སྡོམ་པ་གསུམ་རྒྱུད་ལྡན་གྱི་གང་ཟག་ལུ་གསུམ་ལྡན་ཟེར། ད་རུང་གསུམ་ལྡན་ཨིན་ན་དེ་མཐའ་གཅིག་ཏུ་དེ་ཨིན་པས་ཁྱབ་དགོ་ག་ཟེར་བ་ཅིན་ད་རུང་མར་སོ་ཐར་གྱི་སྐབས་སུ་ཡང་གསུམ་ལྡན་སྦེ་བརྩི་ནི་འདུག་པ། དགེ་བསྙེན་དགེ་ཚུལ་དགེ་སློང་སྦེ་གསུམ་ལྡན་སྦེ་བརྩི་འགྱོ་ནི་ཅིག་ཡོད་ཟེར་ཞུ་ནི། ད་དེ་ཕར་ཁ་གསལ་སྦེ་ཞུ་བཞག་པས་ལགས། ད་རུང་གསུམ་ལྡན་ཟེར་བ་ཅིན་ཨིན་ཅི་མིན་ཅི་ད་འབདན་ཏེ་ཕྱི་སོ་སོ་ཐར་པའི་སྡོམ་པ་ནང་བྱང་ཆུབ་སེམས་ཀྱི་སྡོམ་པ་གསང་བ་རིག་འཛིན་སྔགས་ཀྱི་སྡོམ་པ་སྦེ་ཏེ་དེ་སྦེ་མཐའ་གཅིག་ཏུ་གོ་བ་ཡང་མི་འགྱོ་ལགས། ཏེ་གསུམ་ལྡན་ཟེར་བའི་སྐབས་སུ་ལུ་ཡང་ཚུལ་ཁྲིམས་རྣམ་པ་གསུམ་ཏེ་ང་བཅས་ར་ལྡན་ནི་ཡོད། ཏེ་ཚུལ་ཁྲིམས་རྣམ་པ་གསུམ་ཏེ་ད་བརྩི་ནི་ཡོད། དེ་བཟུམ་སྦེ་ཏེ་ད་ལེ་ཤ་བརྩི་ནི་ཡོད་ལགས། གསུམ་ཟེར་མི་འདི་ལུ་ད་དེ་ནང་ལུ་ཏེ་སྤྱིར་བཏང་གི་ང་བཅས་ར་ད་རེས་ནངས་པ་ཏེ་ཡོངས་གྲགས་ལུ་གསུམ་ལྡན་ཟེར་བའི་སྐབས་སུ་ལུ་ཏེ་སྡོམ་པ་གསུམ། སྡོམ་པ་གསུམ་འདི་ལུ་ཏེ་ཕྱི་སོ་སོ་ཐར་པའི་སྡོམ་པ། ནང་བྱང་ཆུབ་སེམས་ཀྱི་སྡོམ་པ། གསང་བ་རིག་འཛིན་སྔགས་ཀྱི་སྡོམ་པ་དང་བཅས་པ་གསུམ་ལྡན། ད་ཨ་ནི་གསུམ་དང་ལྡན་པ་ཅིན་ཏེ་རྡོ་རྗེ་འཛིན་པ་ཟེར། ཏེ་ད་མཚན་ཡོངས་གྲགས་དེ་སྦེ་འགྱོཝ་ཨིན་པས། གསུམ་ལྡན་རྡོ་རྗེ་འཛིན་པ་ཆེན་པོ། ཏེ་གཞུང་གྲྭ་ཚང་ཆེན་པོ་གི་ཏེ་བྷ་དྲ་ཨ་ཙརྱ། ཏེ་བྷ་དྲ་ཨ་ཙརྱ་འདི་ཏེ་རྡོ་རྗེ་སློབ་དཔོན། སཾསྐྲྀཏ་ནང་འབད་བ་ཅིན་བྷ་དྲ་ཨ་ཙརྱ་གསུངམ་མས་སྨོ། ཏེ་ང་བཅས་ཀྱི་ཏེ་ཆོས་སྐད་ནང་ལུ་འབདཝ་ད་ལུ་རྡོར་སློབ། ཏེ་ད་མཚན་ངོ་མ་འདི་བསོད་ནམས་རྒྱ་མཚོ། ཏེ་ད་རེས་ཁྲི་ཐོག་ལུ་བཞུགས་མི་གི་རྡོར་སློབ་རིན་པོ་ཆེ་ཨིན་པས། དེ་བཞིན་དུ་ཀརྨ་ཨ་ཙརྱ་ཟེར་བ་ཅིན་ཏེ་ད་ང་བཅས་ར་ལས་ཚོགས་ལུ་སྦེ་ཧེ་མ་འབད་བ་ཅིན་དབྱངས་སློབ་ཟེར་ཞུཝ་ཨིན། ཏེ་དབྱངས་སློབ་ཟེར་མི་འདི་ཨ་ཙི་ཅིག་རྒྱ་ཆུང་མས་ཟེར། ཏེ་ད་སྐྱབས་རྗེ་རིན་པོ་ཆེ་གིས་དེ་ཚུ་མཚན་གྱི་ཏེ་ད་འགྱུར་བ་གཏང་དགོ་མི་འདི་མར་འོག་ལས་མར་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལས་ཀྱི་སློབ་དཔོན་ཟེར། ཏེ་ང་བཅས་ར་ཀརྨ་ཟེར་མི་འདི་ཏེ་ཕྲིན་ལས་ཀྱི་རང་གཟུགས་ཨིན། ཏེ་ཕྱོགས་དུས་རྒྱལ་བ་སྲས་དང་བཅས་པ་ཐམས་ཅད་ཀྱི་ཕྲིན་ལས་ཀྱི་བྱ་བ་བྱེད་མི་ཅིག་གི་དབང་དུ་བཏང་སྟེ་གི་གོ་བ་ལེན་པ་ཅིན་རྒྱ་ཆེ་ས་ལས་འགྱོ་ནི་མས་པ། ཏེ་དེ་མ་ཡིན་པར་དབྱངས་པའི་སློབ་དཔོན་ཟེར་བཟུམ་ཅིག་འབད་བ་ཅིན་ཏེ་དབྱངས་སྟོན་མི་གི་སློབ་དཔོན་ཅིག་འབུ་འདྲེ་པའི་གི་འགུགས་དང་བཟུམ་ཅིག་མ་གཏོགས་ཅིག་གུ་རྒྱ་ཆེ་ས་ལས་གོ་བ་མི་ལེན་མས་པ། ད་དེ་དང་ཅོག་ར་འཐདཔ་སྦེ་གུ་ཎ་ཨ་ཙརྱ་ཟེར་བ་ཅིན་གུ་ཎ་ཟེར་མི་འདི་ཡོན་ཏན་ཨིན་པས། ཡོན་ཏན་ཟེར་མི་འདི་ཏེ་ང་བཅས་ར་ཕྱིའི་ཡོན་ཏན་ནང་གི་ཡོན་ཏན་གསང་བའི་ཡོན་ཏན་ལེ་ཤ་འདུག། དེ་བཟུམ་སྦེ་འཇིག་རྟེན་པའི་ཡོན་ཏན་འཇིག་རྟེན་ལས་འདས་པའི་གི་ཡོན་ཏན་ལེ་ཤ་འདུག། ད་ཨ་ནི་ལས་གོ་བ་ལེན་འགྱོ་བ་ཅིན་ཡོན་ཏན་སློབ་དཔོན་ཟེར་བ་ལས་ཁོ་ཏེ་ཡོན་ཏན་ཅན་གྱི་གང་ཟག་ཐུན་མོང་མ་ཡིན་པ་ཅིག་ལུ་གོ་བ་ལེན་བཏུབ་ལགས། དེ་མ་ཡིན་པར་ང་བཅས་ར་མཚན་ཉིད་སློབ་དཔོན་ཟེར་མི་ཅིག་འབད་བ་ཅིན་ཏེ་མཚན་ཉིད་ཟེར་མི་འདི་སྡེ་ཚན་ཅིག་མས། ཞེ་དྲག་རྒྱ་ཁག་པོ་ཅིག། ཨ་ནེམ་ཅིག་གི་འགུགས་དང་ཅིག་གིས་ཏེ་གོ་བ་ལེན་མ་བཏུབ་ད་ལུ་ཏེ་དེ་ཚུ་ལུ་འགྱུར་བ་གཏང་དགོ་མི་འདི་ཏེ་ད་རེས་ནངས་པ་ལ་ལུ་ཅིག་གིས་ཏེ་དང་ཕུ་གི་རུ་སློབ་དཔོན་བཞི་པའི་གི་མཚན་གནས་ཏེ་ག་ཨིན་མི་འདི་མ་བཞག་པར་ཏེ་ད་རེས་ནངས་པ་ཨ་ནི་སྦེ་འབདཝ་མས་ཟེར་ཡི་གེ་ད་ང་བཅས་ར་ཏེ་ད་གཏམ་ཏེ་ད་ལེ་ཤ་ཅིག་ཏེ་དེ་སྦེ་ཐོན་ནི་འདུག་པ་ལགས། ཏེ་དེ་འབདཝ་ད་ལུ་དངོས་སུ་དེ་གིས་ཨ་ནི་སྦེ་སླབ་དེས་ཟེར་འདི་ང་ཡང་ཞུ་ནི་མེད་ལགས། ཏེ་དེ་ཨ་ནི་ཕྱིར་ད་དེ་ཚུ་ཡང་ཏེ་རྒྱུ་མཚན་དང་ལྡན་པའི་སྒོ་ནས་སྐྱབས་རྗེ་རིན་པོ་ཆེ་གིས་ཏེ་ད་ཐུགས་བཞེད་ལེ་ཤ་གནང་སྟེ་གི་སྦེ་ཏེ་མཛད་མཛདཔ་ཨིན་པས། ཏེ་ད་ཁྲི་ཐོག་ལུ་དགུང་ལོ་25་ཏེ་བཞུགས་པའི་གི་ནང་འཁོད་ནང་གི་ཏེ་ཁོ་རའི་གི་ཐུགས་ཀྱི་ཉམས་མྱོང་ཏེ་ཕྱག་ལཱ་གི་ཉམས་མྱོང་ལས་བརྟེན་ཏེ་གི་སྦེ་ཨིན་མས་པ་ལགས། ཏེ་བཀྲ་ཤིས་སྒང་རབ་བརྟན་གནས་བརྟན་འདུལ་བ་འཛིན་པ་ཆེན་པོ་ཀརྨ་རང་གྲོལ་ད་རེས་གཙུག་ལག་སློབ་དཔོན་གསརཔ་ཨིན་པས་སྨོ་ལགས། ད་ལོ་ཙཱ་བ་བསོད་ནམས་འབུམ་ལྡན་མཁན་པོ་བསོད་ནམས་འབུམ་ལྡན་འདི་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་གསུང་སྒྱུར་ལགས། ཏེ་སྐད་སྒྱུར་སྦེ་མཛད་མི་གི་ཏེ་མཁན་པོ་བསོད་ནམས་འབུམ་ལྡན་ད་ཨ་ནི་འདི་ཚུ་གིས་ཏེ་ད་སྐྱབས་རྗེ་རིན་པོ་ཆེ་ཁོ་ར་ཏེ་མཁྱེན་པ་བྱུང་བའི་ཚུལ་གྱིས་སྦེ་ཏེ་མ་པ་ག་ཡ་ར་ཁོ་གི་སློབ་མ་ཨིན་པས། ཏེ་སློབ་མ་ཟེར་མ་གསུངས་མ་ཤེསཔ་ད་ཏེ་ལོ་ཙཱ་བ་མཁན་པོ་བསོད་ནམས་འབུམ་ལྡན་སོགས་ཆོས་གྲོགས་གཞོན་པ་རྣམས་ཀྱིས་ཡང་ནས་ཡང་དུ་བསྐུལ་བའི་ངོ་མ་ལྡོག་པ་ཟེར། ཏེ་དེ་ཚུ་གིས་ད་སྐྱབས་རྗེ་རིན་པོ་ཆེ་ཁྱོད་ར་ཞལ་བཞུགས་པའི་སྒང་ལས་ཏེ་ཡར་རྡོ་རྗེ་སློབ་དཔོན་རྡོར་སློབ་རིན་པོ་ཆེ་གིས་ཏེ་བཛྲ་ཨ་ཙརྱ་གིས་ཏེ་དབུ་གཙོས་པའི་གི་ཏེ་ད་ཨ་ནི་ཁོ་ར་གི་ཏེ་སློབ་མ་ཨིན། ད་རྡོ་རྗེ་སློབ་དཔོན་བཟུམ་ཅིག་འབད་བ་ཅིན་ཏེ་ད་བླ་སློབ་འདྲེས་མ་ཨིན་མས་ལགས། ད་བླ་མ་ག་ཅི་ལོ་སློབ་མ་ཨིན་མཆེད་གྲོགས་ཨིན་ད་མ་དེ་ཚུ་འོག་ལས་མར་ལེ་ཤ་ཅིག་ར་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གོ་གནས་ཀྱི་ཐད་ལས་འབད་བ་ཅིན་ཏེ་ད་སྐྱབས་རྗེ་རིན་པོ་ཆེ་གི་འོག་ལས་མས་སྨོ་ལགས། ད་དེ་བཟུམ་སྦེ་ཁོང་ར་བླ་མ་གཅིག་གི་སློབ་མ་གི་ཁ་ཐུག་ལས་འབད་བ་ཅིན་མཆེད་གྲོགས་ཨིན་མས། དེ་བཟུམ་སྦེ་སྐྱབས་རྗེ་རིན་པོ་ཆེ་གིས་དབང་ལུང་གནང་ས་ལས་ཕར་དབང་ལུང་གསན་མ་བྱོན་མི་ཨིན་ལགས། སྐྱབས་རྗེ་རྡོར་སློབ་རིན་པོ་ཆེ་དུས་ཚོད་མ་ཐོབ་མ་ཤེས་ཐོབ་པ་ཅིན་ཏེ་སྐྱབས་རྗེ་གིས་དབང་གནང་རུང་ལུང་གནང་རུང་ཏེ་དེ་ནང་ལུ་བཅའ་མར་གཏོགས་ར་གཏོགས་པས་ལགས། ཏེ་ཨ་ནི་འབད་ནི་འདི་གིས་དེ་གི་ཆ་ལས་སློབ་མ་ཨིན་པས་ལགས། ཨིན་རུང་ཡང་ད་ལྟོ་དེ་ནང་ལུ་ཏེ་ད་ཏེ་གཞན་འདི་ཚུ་འདི་ད་ང་བཅས་ར་ག་ཅི་ར་ཏེ་ད་ཡོན་ཏན་སློབ་དཔོན་སྤྲུལ་མས་སྨོ་ཤིག། ད་རེས་འབད་བ་ཅིན་ཏེ་སྤྲུལ་སྐུ་འཕྲིན་ལས་ཏེ་ད་རེས་ཁྲི་ཐོག་ལུ་བཞུགས་མི་ལས་སློབ་ཏེ་ད་ང་བཅས་ར་ལས་ཚོགས་སློབ་དཔོན་ཏེ་སངས་རྒྱས་རྡོ་རྗེ་དེ་བཟུམ་སྦེ་ཏེ་གཙུག་ལག་སློབ་དཔོན་གསརཔ་ཏེ་ཁྲི་ཐོག་ལུ་གསརཔ་བྱོན་བྱོན་ཏེ་སློབ་དཔོན་ཀརྨ་རང་གྲོལ་བཟུམ་ཅིག་འབད་བ་ཅིན་ཏེ་སློབ་མ་ངོ་མ་ར་ཨིན་ལགས། དེ་དང་ཅོག་ར་འཐདཔ་སྦེ་ར་ཏེ་ལོ་ཙཱ་བ་མཁན་པོ་བསོད་ནམས་འབུམ་ལྡན་བཟུམ་ཅིག་འབད་རུང་ཏེ་ད་སྐྱབས་རྗེ་རིན་པོ་ཆེ་གི་སློབ་མ་ངོ་མ་ར་ཨིན། ཨིན་རུང་ཏེ་སྐྱབས་རྗེ་རིན་པོ་ཆེ་གིས་ཏེ་དེ་ཚུ་མཁྱེན་པ་བྱུང་བའི་ཚུལ་གྱིས་སྦེ་ཏེ་ཆོས་གྲོགས་གཞོན་པ་རྣམས་ཀྱིས་ཏེ་ཡང་ནས་ཡང་ནས་ཡང་དུ་ཏེ་སྐྱབས་རྗེ་རིན་པོ་ཆེ་གི་ཏེ་རྣམ་ཐར་ཅིག་ཏེ་ཞལ་གསུངས་མ་ཅིག་ཁྱོད་ར་ཞལ་བཞུགས་པའི་སྐབས་ལས་ར་འབད་བ་ཅིན་ཏེ་དེ་ནང་ལུ་ཏེ་ཉབ་ཉོབ་ཚུད་དགོཔ་མེད་པ་ཏེ། ཏེ་དེ་མེན་པ་ཅིན་རྣམ་ཐར་ཟེར་མི་འདི་ད་ལོག་ཤུལ་ཤུལ་ང་བཅས་ཀྱིས་དྲིཝ་ད་ལུ་ལཱ་ཁག་འདུག་ལགས། ང་ར་ལུ་ཡང་ཉམས་མྱོང་ཐོབ་ཅི། ཏེ་དཔེར་ན་ལུ་ང་བཅས་ཀྱི་རྩ་བའི་བླམ་དགེ་འདུན་རིན་ཆེན་བཟུམ་ཅིག་གི་རྣམ་ཐར་ད་ང་བཅས་ཏེ་ད་ཁོ་གི་ཞབས་ས་ལུ་ལོ་མང་ཡོད་ཅིག་དུས་ཁོ་གི་མཛད་པ་འདི་ཚུ་ཧ་ལམ་ཏེ་ཤེས་ཏེ་འབད་ས་ཅིག་རུང་ཕར་རྣམ་ཐར་ངོ་མ་བྲིས་སྒང་ལས་ཏེ་ལཱ་ཁག་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་ད་དགུང་ལོ་འབད་ས་ཅིག་རུང་བགྲེས་ཏེ་ཡར་མ་ཐལ། གཞོན་ཏེ་མར་མ་ལུས། ད་ཨ་ནེམ་ཅིག་ནང་ལུ་ཏེ་ག་ཅི་མཛད་དགོ་རུང་མཛད་ཚུགས་པའི་གི་དུས་ཚོད་ཅིག་ནང་པ་ལུ་ཏེ་ད་སློབ་མ་འདི་ཚུ་གིས་གསོལཝ་བཏབ་སྟེ་གི་སྦེ་ཏེ་ད་རྣམ་ཐར་ངོ་མ་ཅིག་དེ་མེན་པ་ཅིན་རྣམ་ཐར་འདི་ལ་ལུ་ཅིག་ཧ་ཅང་གི་སྒྲོ་བཏགས་དྲགས། ལ་ལུ་ཅིག་ཁོ་ར་ཕར་གནས་ཚུལ་ངོ་མ་འདི་བཟང་པོ་ཨིན་མི་འདི་བཙུགས་མ་ཚུགས་པའི་གི་ད་དེ་ཚུ་དཀའ་ངལ་ལེ་ཤ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་དབང་དུ་བཏང་སྟེ་གི་སྦེ་དེ་ལས་ཏེ་རྣམ་ཐར་ཅིག་ཏེ་ཁྱོད་ར་གི་མཛད་རྣམ་ཆ་ཚང་ཅིག་ཏེ་ཁྱོད་ར་གིས་ཏེ་གསུང་ཚུགས་པ་ཅིན་ཟེར། ད་བླམ་ལ་ལུ་ཅིག་བཟུམ་ཅིག་འབད་བ་ཅིན་ཏེ་ད་ཡར་བསྐུལ་མ་འབད་དེ་འབད་ས་ཅིག་རུང་ཨ་ནི་སྦེ་ཏེ་ང་བཅས་ར་རྩོམ་གནང་ནི་དང་ཕྱག་བྲིས་གནང་ནི་ལུ་དཀའ་ངལ་ཡོད་མི་ཡོད་ལགས་བླམ། ཏེ་ད་རུང་རྟོགས་པ་དང་ཉམས་ལེན་གྱི་གནམ་མེད་ས་མེད་ཏེ་མཐོན་པོ་གི་ས་ལུ་བཞུགས་ཏེ་འབད་ས་ཅིག་རུང་ཏེ་གཞུང་རིག་གནས་དང་དེ་ཚུ་ལུ་གནམ་མེད་ས་མེད་ཀྱི་ཏེ་ད་གོམས་ཆ་མེད་མི་འབད་བ་ཅིན་ཏེ་རྣམ་ཐར་བྲི་དགོ་ཟེར་སླབ་རུང་ཏེ་ལཱ་ཁག་འདུག་པ་ལགས། ད་ད་རེས་ང་བཅས་ར་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་བ་ཅིན་དེ་བཟུམ་མའི་གི་དཀའ་ངལ་ག་ནི་ཡང་མིན་ནུག་པ་ལགས། ད་ཨ་ནི་ལས་བརྟེན་ཏེ་གི་བསྐུལ་བ་པོ་འདི་ཚུ་གིས་ཏེ་དེ་གི་དབང་དུ་བཏང་སྟེ་གི་སྦེ་ཞུ་ཞུཝ་ཨིན་པས། ཏེ་ཞུཝ་ད་ལུ་ཏེ་སྐྱབས་རྗེ་རིན་པོ་ཆེ་ཁོ་ར་ལུ་ཡང་ནས་ཡང་དུ་གསོལཝ་བཏབ་ད་ལུ་ཏེ་ཁོ་ར་གིས་གསུངམ་མས་ལགས། ཏེ་ད་དེ་ཚུ་གི་ངོ་མ་ལྡོག་པ་སྦེ་ཏེ་ཁོང་གི་ངོ་མ་བཅག་པ་སྦེ་ཏེ་ང་གིས་ཏེ་ད་ལོ་རྒྱུས་ཅིག་ཏེ་ནཱ་ལས་མར་ང་རའི་གི་ལོ་རྒྱུས་ཅིག་བཤད་གེ། ད་ཏེ་ཡར་ད་ཅི་གུ་ལས་གང་ཤར་གཏམ་གྱི་ཕྲེང་བ་ཟེར་གསུངས་དོ་བཟུམ་སྦེ་ཨིན། ཏེ་གནམ་མེད་ས་མེད་ཀྱི་དུས་ཚོད་ཕར་ངེས་པ་ཅན་དང་སྦྱར་ཏེ་གི་སྦེ་དུས་དེའི་ཚེ་ཟླ་ནི་གི་ཚེ་ཚེས་ཨ་ནཱ་ལུ་གནམ་ལོ་ཨ་ནཱ་ལུ་དབྱིན་ལོ་ཨ་ནཱ་ལུ་ཟེར་ཏེ་དེ་སྦེ་མེད་འབད་ནི་འདི་གིས་ཏེ་ད་དེ་ཚུ་ག་ནི་མེད་གསུངས་མས། ད་ཨ་ནི་འབདཝ་ད་ལུ་ད་དེ་ཚུ་གི་ངོ་མ་ལྡོག་པར་ཏེ་རང་གི་རྒྱུད་འདི་ཏེ་ད་རང་སེམས་རང་གསལ། ཆུ་རྒྱུན་ཆུ་དྭངས་སེམས་རང་སེམས་གསལ་ཟེར་ད་རང་གི་སེམས་འདི་རང་ལུ་ལྐོག་ཏུ་མ་གྱུར་པ་ཨིན་ལགས། མི་ག་དེམ་ཅིག་ར་ཏེ་ལྐུགས་པ་ཨིན་ཟེར་སླབ་ས་ཅིག་རུང་ཧ་ལམ་རང་གིས་འདི་རང་གིས་ཤེས་པ་ཏེ་ང་གིས་ག་ཅི་ཟེར་མི་འདི་འབད་ག་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་རང་རྒྱུད་རང་ལུ་ཕྱེ་གི་དབང་དུ་བྱས་ཏེ་གི་སྦེ་ཏེ་ནཱ་ལས་མར་ཁོ་རའི་སྐྱབས་རྗེ་རིན་པོ་ཆེ་ཏེ་རང་གི་ཏེ་ལོ་རྒྱུས་ཏེ་གོ་རིམ་ངེས་མེད་ཨིན་གསུངས་མས། ཏེ་གོ་རིམ་འདི་ལ་ལུ་ཅིག་ཧེ་མ་ལ་ལུ་ཅིག་ཤུལ་མ་འབདཝ་ད་དུས་ཚོད་ཨ་ཙི་རེ་ཡར་དང་མར་འགྱོ་འགྱོ་འོང་ཟེར་གྱི་ལོ་རྒྱུས་མས་པ། ཏེ་ཨིན་རུང་ཡང་ཏེ་མ་པ་དྲང་གཏམ་ཨིན་གསུངས་མས། ཨིན་མས། ད་དེ་ཕར་ཐད་རི་བ་རི་འབད་མི་འདི་འབད་མ་འབད་མི་འདི་མ་འབད་ཟེར། ད་ཨ་ནི་སྦེ་ད་ཨ་ནི་གང་ཤར་ངེས་མེད་གང་དྲན་གཏམ་གྱི་ཚུལ་དུ་ཟེརཝ་ད་ལུ་ད་གང་དྲན་ཟེརཝ་ད་ལུ་གང་དྲན་དྲན་ཟེར་མནོ་བསམ་ག་ཅི་བཏངམ་ཅིག་མེན་མ་ཤེས་ད་ཧེ་མ་ཁོ་ར་གི་སྐུ་ཚེ་ནང་ལུ་ཝའི་ང་ཨ་ནི་གི་སྐབས་ལུ་ཨ་ནི་སྦེ་འབད་ཡི་ཨ་ནཱ་ལུ་ཨ་ནི་སྦེ་འབད་ཡི་ཟེར་མི་ཅིག་ཐུགས་ལུ་འཆརཝ་མ་གཏོགས་སྨོ་ལགས། ད་ཨ་ནི་དུས་ཚོད་ཀྱི་ངེས་པ་མེད་དེ་འབད་ས་ཅིག་རུང་ཡང་སྐབས་ཏེ་དཔེར་ན་རྒྱ་གར་ནང་བཞུགས་པའི་འབད་བ་ཅིན་ཏེ་རྒྱ་གར་ནང་བཞུགས་པའི་གི་ཏེ་ད་དུས་ཚོད་དང་ཏེ་ང་བཅས་ར་ལོ་དང་ཟླཝ་ཨ་ནི་ཟེར་མ་མཁྱེན་ཏེ་འབད་ས་ཅིག་རུང་ཝའི་ང་ཧེ་མ་དར་ཇི་ལིང་ལུ་སྡོད་པའི་སྐབས་ལུ་ཨ་ནེམ་ཅིག་བྱུང་ཡི་ཟེར་མི་ཨ་ནེམ་ཅིག་དང་ཕྱད་ཅི་བླ་མ་ཨ་ནེམ་ཅིག་དང་མཇལ་ཡི་ཟེར་མི་འདི་མ་པ་ལས་རང་བཞིན་གྱིས་ཏེ་ང་བཅས་ར་ཐུགས་ལུ་འཆར་ཏེ་འོང་། ད་ཨ་ནི་སྦེ་འབད་ནི་འདི་གིས་གང་དྲན་གཏམ་རྒྱུད་ཀྱི་ཚུལ་དུ་བཤད་པ་ཟེར་ད་ལོ་རྒྱུས་བཟུམ་ཅིག་སྦེ་ཏེ་མར་སླབ་གེ་ཟེར་མས་པ་ལགས། བཤད་པ་ལུ་ད་ཨ་ནི་འབདཝ་ད་ལུ་ད་རྣམ་ཐར་ལོ་རྟོགས་བརྗོད་ལོ་ཟེར་ཏེ་དེ་བཟུམ་ག་ནི་ཡང་མེད་གསུངས་མས། རྣམ་ཐར་དང་རྟོགས་བརྗོད་ཉིད་དུ་ནམ་ཡང་གཟུང་བར་མི་བྱ་ཟེར་ང་བཅས་ཀྱིས་ཏེ་དེ་སྐྱབས་རྗེ་རིན་པོ་ཆེ་གི་རྣམ་ཐར་ཨིན་མས། ཁོ་གི་རྟོགས་བརྗོད་ཨིན་མས་ཟེར་གྱི་ཏེ་ད་དེ་ཚུ་དེ་སྦེ་ཏེ་ཐུགས་བསམ་མ་བཞེས་ཟེར་མས་པ། ཏེ་དེའི་རྒྱུ་མཚན་ཧེ་མ་ལས་ཏེ་ད་ད་རེས་ཀྱི་རྣམ་ཐར་ཨ་ནི་རང་རྒྱུད་རང་ཚུལ་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཏེ་རྒྱས་པ་སྦེ་གསུངས་ནུག་པ་སྨོ། རྒྱས་ཤིང་རྒྱས་པ་སྦེ། ད་ཨ་ནི་ཧེ་མ་མདོར་བསྡུས་ཅིག་གསུངས་ནུག་པ་ལགས། དེ་གི་ལན་རུང་ད་རེས་གཙུག་ལག་སློབ་དཔོན་གསརཔ་གིས་ཏེ་ཡར་ལས་མར་གོང་བསྒྲིགས་ཏེ་གི་ར་སྐྱབས་རྗེ་རིན་པོ་ཆེ་གི་གསུང་ཤོ་ལོ་ཀ་ཅིག་བཀོད། དེ་གི་ལན་ཏེ་མར་ལས་ཡར་ཚིགས་བཅད་སྡེབ་སྟེ་ར་ཏེ་དེ་སྦེ་ཏེ་མཛད་མཛདཔ་ཅིག་ང་གིས་མཇལ་ཡི་ལགས། གནམ་མེད་ས་མེད་ཀྱི་ཏེ་ལེགས་ཤོམ་སྙན་ངག་གི་ཏེ་རྒྱན་དང་བཅས་པ་དོན་གྱི་ཏེ་གནད་ཆ་ཚང་ཚང་སྦེ་འདུག་ལགས། ད་ཨ་ནི་ཧེ་མ་ཏེ་ད་ད་རེས་ཀྱི་ལོ་རྒྱུས་འདི་མ་བྲིས་ཀྱི་ཧེ་མ་ལས་ཏེ་ཁོ་ར་གི་རྣམ་ཐར་མདོར་བསྡུས་ཅིག་ཏེ་ཨ་ནི་སྦེ་གསུང་རྩོམ་སྦེ་གནང་བཞག་ནུག་པ་ལགས། ཏེ་སྔར་ནས་ཁོ་ཡིས་བྲིས་པ་ཞིག་ཏུ་འདི་ལྟར་ཟེར་ཧེ་མ་ལས་ཁོ་ར་གིས་ཏེ་ཁོ་ར་གི་ལོ་རྒྱུས་མདོར་བསྡུས་ཅིག་བྲིས་ཏེ་བཞག་ཡི་ཟེར་མས་པ། དེ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ཨེ་མ་ཟེར་མི་འདི་ང་བཅས་ར་ཏེ་སྤྱིར་བཏང་གི་སེམས་སྐྱོ་བའི་གི་ལོ་རྒྱུས་སྦེ་འགྱོ་བཏུབ་ལགས། དེ་ལས་ངོ་མཚར་བའི་གི་ལོ་རྒྱུས་སྦེ་འགྱོ་བཏུབ་ལགས། དེ་བཟུམ་སྦེ་ང་བཅས་ར་རྩོམ་རེ་རྐྱབ་འབད་ས་ཅིག་རུང་ཏེ་རྩོམ་གྱི་གུ་ལས་མང་ཤོས་ཅིག་ཨེ་མ་ལོ་ཀྱེ་མ་ལོ་ཟེར་ཨ་ནི་སྦེ་ཐོན་ནི་ཡོད་ལགས། ད་དེ་ཚུ་འགྲོ་སྟངས་བཟུམ་ཅིག་སྦེ་ཨིན། ད་ཨ་ནི་འབདཝ་ད་ཨ་ནི་སྦེ་ཨེ་མ་ཟེར་གསུངས་མི་ཅིག་ལས་དུས་མཐར་བཙུན་པའི་གཟུགས་འཆང་རང་ཉིད་ལ། རང་མཉམ་ཆོས་མཐུན་གྲོགས་པོ་འགའ་ཞིག་གིས། རང་རྣམ་ཟིན་བྲིས་རང་གིས་འདེབས་དགོས་ཟེར། རང་གིས་རང་ལ་ཞིབ་ཏུ་བལྟས་ཙ་ན་ཟེར་མས་པ་སྨོ། ད་ཅི་ལས་ཕར་བསྐུལ་བ་པོ་འདི་ཚུ་གིས་ད་ཨ་ནི་འདི་ཚུ་ར་ཨིན་དགོ་པ་ཏེ་སྨོ་ཤིག་ལགས། ད་ཨ་ནི་འདི་ཚུ་གིས་ཏེ་ད་དུས་མཐར་བཙུན་པའི་གཟུགས་འཆང་ཟེར་དུས་མཐའ་མ་ཏེ་དགེ་སློང་གི་ད་ག་ཅི་ལོ་ང་བཅས་ར་ད་སྡོམ་ལྡན་གྱི་གང་ཟག་ཏེ་ཤཱཀྱ་ཐུབ་པའི་གི་རྗེས་འཇུག་ཨིན་ཟེར་བཙུན་པའི་གི་གཟུགས་འཆང་སྟེ་གི་ཏེ་ནང་ཁོག་ནང་ད་མཁྱེན་པ་ཆུང་བའི་ཚུལ་གྱིས་སྦེ་གསུངམ་མས། ཏེ་ནང་ཁོག་ནང་དགེ་སློང་གི་ཡོན་ཏན་དང་མ་ལྡན་ཟེར་འབད་དེ་འབད་ས་ཅིག་རུང་ཡང་ཏེ་ཕྱི་ཁ་ལུ་བཙུན་པའི་གི་གཟུགས་འཛིན་ཏེ་གི་ང་དགེ་སློང་ཅིག་ཨིན་ཟེར། ཏེ་སྟོན་པའི་གི་ཤཱཀྱ་ཐུབ་པ་གི་རྗེས་འཇུག་ཅིག་ཨིན་ཟེར་སྡོད་མི་རང་ཉིད་ལུ་ཏེ་ད་རང་དང་མཉམ་པའི་གི་མཆེད་གྲོགས་ཏེ་གྲོགས་པོ་ལེ་ཤ་འགའ་ཞིག་གིས་ཟེར་ཏེ་ལ་ལུ་ཅིག་གིས་ཏེ་ད་རང་རྣམ་ཟིན་བྲིས་རང་གིས་འདེབས་དགོས་ཟེར་ཟེར་ཁྱོད་རའི་གི་རྣམ་ཐར་འདི་ཁྱོད་ར་ཞལ་བཞུགས་པའི་སྐབས་ལས་ར་ཏེ་ད་ཨ་ནི་ཅིག་ཟིན་བྲིས་ཅིག་བཏབ་གནང་ཟེར་ཏེ་དེ་སྦེ་བསྐུལ་མ་འབད་དེས་ཟེར་མས། དེ་འབདཝ་ད་ལུ་རང་གིས་རང་ལ་ཞིབ་ཏུ་བལྟས་ཙ་ན་ཟེར་ང་ར་གིས་ང་ར་ལུ་ཝའི་ད་ངེའི་རྣམ་ཐར་ཅིག་འབྲི་བ་ཅིན་ག་དེ་སྦེ་དྲག་ག་ག་ཅི་ཟེར་མི་འདི་འབྲི་ནི་ཨིན་ན་ཟེར། ཏེ་རང་གིས་རང་ལུ་ཐུགས་རྗེ་ཅིག་གནང་སྦེ་ཚུར་ཚར་གཅིག་རྒྱབ་ཁ་ལུ་ལོག་གཟིགསཔ་ད་ལུ། ཐོག་མར་ཡུལ་གྱི་དགེ་བཅུ་ཀུན་ཚང་བ། མཛེས་ཤིང་ཉམས་དགའི་ཕ་ཡུལ་སྟོན་རྒྱུ་མེད་གསུངས་མས། མི་དགུ་ཡར་སོང་ཟེར་མས་པ་ད། དང་པ་ར་ཏེ་ང་བཅས་ར་ག་ཏེ་སྐྱེས་ག་ཟེརཝ་ད་ལུ་ཏེ་སྐྱེས་སའི་གི་ཡུལ་འདི་སྟོན་དགོ་པས་པ་ཏེ་སྨོ། ཨ་ནི་འབདཝ་ད་དང་པ་ར་ཏེ་ཡུལ་གྱི་དགེ་བཅུ་ཀུན་ཚང་བ་ཟེར་པ་ས་ཆ་ཉམས་དགའ་ཏོག་ཏོ། རྒྱབ་ཁ་ལུ་རི། གདོང་ཁ་ལུ་མཚོ། བར་ན་ལུ་བཀྲ་ཤིས་གཡང་ཆགས་ལོ་ཐོག་ལེགས། གནམ་མེད་ས་མེད་ཀྱི་ཡུལ་ལ་དགེ་བ་བཅུ་དང་ལྡན་པ་ཟེར་གྱི་ལོ་རྒྱུས་ག་ནི་ཏེ་ཡུལ་གྱི་ལོ་རྒྱུས་དེ་ཚུ་མིན་ནུག་གསུངས་མས། ཐོག་མར་ཡུལ་གྱི་དགེ་བཅུ་ཀུན་ཚང་བ་ཟེར། མཛེས་ཤིང་ཉམས་དགའི་ཕ་ཡུལ་སྟོན་རྒྱུ་མིན་ནུག་གསུངས་མས་ང་ལུ། ཨིན་གྱི་ཡུལ་འདི་ད་ཡི་ད་འབྲུག་རྒྱལ་ཁབ་ནང་ལས་དགའ་ཤོས་ར་ཏེ་ཨིན་ཡུལ་ཨིན་ཟེར་སླབ་ནི་བཟུམ་གྱི་དཔེ་བཞག་པ་ཅིན་ཨ་ནི་བཟུམ་ཏེ་ད་སྐྱབས་རྗེ་གིས་ཏེ་ཁོ་ར་གི་འཁྲུངས་ཡུལ་འདི་ལུ་དེ་བཟུམ་མིན་འདུག་གསུངས་མས། དེ་ལས་དེའི་ཤུལ་ཤུལ་ལུ་ཏེ་ད་གདུང་རིགས་ག་ཅི་ལས་ཟེར་མི་འདི་ལས་བྱོན་ཡི་ག་ཟེར་མི་འདི་མས་པ་སྨོ། ཏེ་ཡབ་འབད་བ་ཅིན་ཨ་ནི་གི་རིགས་ཨིན། ཡུམ་འབད་བ་ཅིན་ཨ་ནི་གི་རིགས་ཨིན་ཟེར་ཏེ་རྩིས་ཏེ་འོངམ་ད་ལུ་ད་སྣ་གི་གཉེན་དམག་གི་མཚམས་ཟེར་རྩིས་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་འབདཝ་ད་ལུ་གདུང་གི་ཆེ་ཞིང་རིགས་ཀྱི་བཙུན་པ་ཡི། ཕ་མེས་ཕྱི་རབས་འབྱུང་ཞེས་ཞུ་མི་ཟེར། ད་གདུང་གི་ཆེ་ཞིང་སོགས་ཡིན་ཡབ་ཀྱི་ཁ་ཐུག་ལས་འབད་བ་ཅིན་ད་ཨ་ནི་སྐབས་ལས་མར་ཡང་ན་ཞལ་ངོ་ཡང་ན་ཆོས་བརྒྱུད་ཡང་ན་གདུང་བརྒྱུད་ཏེ་དེ་ཚུ་གི་ཏེ་མེད་གསུངས་མས། ཡུམ་གྱི་ཁ་ཐུག་ལས་འབད་ས་ཅིག་རུང་ད་ཨ་ནི་བཟུམ་མའི་གི་ཏེ་ད་དེ་ཚུ་ག་ནི་ཡང་མེད་ཟེར། གདུང་གི་ཆེ་ཞིང་རིགས་ཀྱི་བཙུན་པ་ཡི། ཕ་མེས་ཕྱི་རབས་འབྱུང་ཁུངས་ང་ལུ་བཤད་ནི་མིན་ནུག་ཟེར། ད་མངལ་གནས་ཚེ་དང་སྐྱེས་པའི་དུས་རྣམས་སུ། ངོ་མཚར་རྟགས་མཚན་བྱུང་ཚུལ་བཤད་ཞུ་མི་ཟེར། ཧེ་མ་ཏེ་ད་ཡུམ་གྱི་ཁོག་པ་ལུ་ཏེ་ཟླཝ་དགུ་ལྷགཔ་ཅིག་བཞུགས་པའི་གནས་སྐབས་ནང་ལུ་ཏེ་ཡུམ་ལུ་རྨི་ལམ་གྱི་རྟགས་མཚན་ཨ་ནི་སྦེ་བྱུང་ནུག་ཟེར་སྨོ། ད་ཨ་ནི་སྦེ་བྱུང་ནུག་ཟེར་གྱི་ལོ་རྒྱུས་ཡང་ཨིན་གསུངས་མས། དེ་བཟུམ་སྦེ་ཏེ་ད་འཁྲུངས་མི་གི་གནས་སྐབས་ནང་ལས་ཏེ་ད་ནམ་མཁའ་ལུ་ཏེ་ཉིམ་འཇའ་གིས་བསྒོར་ཡི་ལོ། ཆུ་འོ་མ་འཇོ་ཡི་ལོ། དེ་ལས་ནམ་དགུན་འབད་བ་ཅིན་དགུན་མེ་ཏོག་ཤར་ཡི་ལོ་ཟེར་མི་ལོ་རྒྱུས་ལེ་ཤ་ཐོན་ནི་ཡོདཔ། དེ་བཟུམ་མའི་ག་ནི་ཡང་མིན་ནུག་གསུངས་མས། མངལ་གནས་ཚེ་དང་སྐྱེས་པའི་དུས་རྣམས་སུ། ངོ་མཚར་རྟགས་མཚན་བྱུང་ཚུལ་བཤད་རྒྱུ་མིན་ནུག་ཟེར། དེ་ལས་བཙུན་པའི་སྐྱེ་བ་ཞིག་གིས་མི་ཐོགས་ཀྱང་། ཡ་མཚན་ཆེ་བའི་སྤྲུལ་གཞི་བསྟན་རྒྱུ་མེད་གསུངས་མས། བཙུན་པའི་སྐྱེ་བ་ཟེར་ད་མ་པ་དགེ་སློང་ཅིག་གི་སྐྱེ་བོ་ཨིན་ཟེར། དགེ་བཤེས་པདྨ་ཚེ་རིང་ཟེར་མི་ཅིག་གིས་ཏེ་པདྨ་སྤྲུལ་སྐུ་ཟེར་ཏེ་ཧེ་མ་རྡོ་རྗེ་གླིང་ལུ་ཏེ་ཞུ་བའི་དེ་སྦེ་ཞུཝ་ཨིན་མས། དགུང་ལོ་ཆུང་ཀུ་སྦེ་བཞུགས་པའི་གནས་སྐབས་ནང་ལུ་ད་དགེ་བཤེས་པདྨ་ཚེ་རིང་ཟེར་མི་འདི་གི་སྤྲུལ་སྐུ་ཨིན་ཟེརཝ་མ་གཏོགས་ཅིག་པོ་ཏེ་ཡ་མཚན་ཆེ་བའི་སྤྲུལ་གཞི་པ་ཏེ་ཨིན་གྱི་སྐུ་གོང་མ་དེ་ཨ་ནི་ཟེར་ཏེ་ཆ་རིགས་ཀྱི་བདག་པོ་ཁྱབ་བདག་རྡོ་རྗེ་འཆང་ལས་མར་སྦེ་བརྒྱུད་པའི་ཤུལ་ལས་ཏེ་རྒྱ་གར་གྱི་གྲུབ་ཐོབ་80་ནང་ལས་འབད་བ་ཅིན་ཨ་ནི་ཟེར། དགྲ་བཅོམ་འཕགས་པའི་གནས་བརྟན་16་གི་གྲལ་ཁར་འབད་བ་ཅིན་ཨ་ནི་ཟེར། འཛམ་གླིང་རྒྱན་དྲུག་12་ཀྱི་གྲལ་ཁ་ནང་ལས་འབད་བ་ཅིན་ཨ་ནི་ཟེར། དེ་ལས་ང་བཅས་ར་ཏེ་རྗེ་འབངས་25་གི་གྲལ་ཁར་འབད་བ་ཅིན་ཨ་ནི་ཟེར། བཀའ་བརྒྱུད་ཀྱི་ཡར་ལས་མར་ཏེ་བླ་མ་རིམ་བྱོན་འདི་ཚུ་གི་གྲལ་ཁར་འབད་བ་ཅིན་ཏེ་བླ་མ་ཨ་ནི་གི་སློབ་མ་གྲུབ་ཐོབ་ཨ་ནི་ཟེར་མི་འདི་ཟེར། ཏེ་དེ་བཟུམ་ག་ཡང་མེད་གསུངས་མས། ཡ་མཚན་ཆེ་བའི་སྤྲུལ་གཞི་བསྟན་རྒྱུ་མེད་ཟེར། བཤེས་གཉེན་དུ་མས་རྗེས་སུ་འཛིན་གྱུར་ཀྱང་། མཉེས་པ་གསུམ་གྱིས་བསྟེན་ཚུལ་བདག་ལ་མེད་ཟེར། བཤེས་གཉེན་དུ་མ་ཏེ་ད་དང་པ་ར་ཏེ་ད་རིགས་ཀྱི་བདག་པོ་ཏེ་ཁོ་རའི་གི་རྩ་བའི་བླ་མ་ད་ང་བཅས་ར་མེ་མེ་བླ་མ་ཤིང་ཤ་རིན་པོ་ཆེ་སྨོ་ལགས། དྲུང་པ་བསོད་ནམས་བཟང་པོ་མཆོག་ལས་སྦེ་དབུ་བཙུགས་པའི་ད་བཙུགས་ཞིནམ་ལས་ཏེ་དེ་ལས་རིམ་པ་བཞིན་དུ་སྦེ་ཏེ་ད་བླམ་ལེ་ཤ་ཅིག་ད་མར་འོག་ལས་འོང་ལགས། ཏེ་ད་ཁོ་རའི་གི་རྩ་བའི་བླ་མ་ངོ་མ་ཏེ་ད་བཀའ་དྲིན་གསུམ་ལྡན་གྱི་བདག་ཉིད་དྲིན་ཅན་རྩ་བའི་བླ་མ་ཏེ་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་རྗེ་བཙུན་བསྟན་འཛིན་དོན་གྲུབ་ཨིན་མས་ལགས། ད་ཨ་ནི་གི་བར་དུ་གི་ཏེ་ད་བཤེས་གཉེན་ལེ་ཤ་ཅིག་ཏེ་ད་ཁོ་གིས་བསྟེན་ཡི་ཟེར་སྐུ་ཚེ་ནང་ལུ། ཨིན་དེ་འབད་ས་ཅིག་རུང་མཉེས་པ་གསུམ་གྱིས་ཟེར་ཏེ་ད་ང་བཅས་ར་བཤེས་གཉེན་ཟེར་མི་འདི་མཉེས་པ་གསུམ་གྱི་སྒོ་ལས་བསྟེན་དགོ་ཟེརཝ་ད་ལུ་ཏེ་བཤེས་གཉེན་འདི་རབ་སྒྲུབ་པའི་ཞབས་ཏོག་གིས་ཐུགས་མཉེས་པར་བྱེད་པ། འབྲིང་ལུས་ངག་གི་ཞབས་ཏོག་གིས་ཐུགས་མཉེས་པར་བྱེད་པ། ཐ་མ་ཡང་ཟང་ཟིང་གི་ཞབས་ཏོག་གིས་ཐུགས་མཉེས་དགོ་པ་ཏེ་མཉེས་པ་གསུམ་ཟེར། ད་ཨ་ནི་མཉེས་པ་གསུམ་གྱི་སྒོ་ལས་ཏེ་བཤེས་གཉེན་ཨ་ནི་སྦེ་བསྟེན་ཡི་ཟེར་གྱི་བསྟེན་ཚུལ་གྱི་བཤེས་གཉེན་བསྟེན་ཚུལ་བཤད་རྒྱུ་མེད་གསུངས་མས་ཁོ་ལུ། ཆོས་སྒོར་ཞུགས་ནས་ཐོས་བསམ་བྱས་ཙ་ན། བརྩོན་པས་གཞུང་མང་སྦྱངས་ཚུལ་བཤད་རྒྱུ་མེད་ཟེར། ད་དམ་པའི་ཆོས་ཀྱི་སྒོ་རུ་ཞུགས་ཏེ་གི་སྦེ་ཏེ་ང་བཅས་ར་མར་ལས་ཡར་ཐོས་བསམ་གྱི་ཏེ་ད་སློབ་སྦྱོང་འདི་ཚུ་གནང་མི་གནས་སྐབས་ནང་འབད་ས་ཅིག་རུང་གནམ་མེད་ས་མེད་ཀྱི་ད་བརྩོན་འགྲུས་ཏེ་ད་ཉིན་མཚན་མེད་པར་ཏེ་ཕྱག་དཔེ་གཟིགས་ཚུགས་མི། ཏེ་ཁོ་རའི་སྐུ་ཚེ་གོང་མ་ཏེ་དགེ་བཤེས་པདྨ་ཚེ་རིང་བཟུམ་ཅིག་གི་ཏེ་ལོ་རྒྱུས་ང་བཅས་གོ་དོ་བཟུམ་ཅིག་འབད་བ་ཅིན་ཐུགས་རིག་འདི་གནམ་མེད་ས་མེད་མེད་ཨིན་ཟེར། ཨིན་རུང་གནམ་མེད་ས་མེད་ཀྱི་བརྩོན་འགྲུས་བོད་ལུ་ཕྱག་དཔེ་གཟིགས་པའི་གི་གནས་སྐབས་ནང་ལུ་ཏེ་ཞུ་དག་བསྟན་པ་རིན་ཆེན་དང་ཏེ་ཁོང་མཆེད་གྲོགས་ཨིན་མས། ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་གི་སྐབས་ལུ་ཡར་བོད་རྫོང་གསར་ཁམས་བྱེ་གི་བཤད་གྲྭ་ཟེར་མི་ནང་ལུ་ཏེ་བཏང་བཏངམ་ཨིན་མས་པ་ལགས། ད་ཨ་ནཱ་ལུ་ཕྱག་དཔེ་གཟིགས་པའི་གནས་སྐབས་ནང་ལུ་ཏེ་ཤེས་རབ་འདི་འབད་བ་ཅིན་ཞུ་དག་བསྟན་པ་རིན་ཆེན་གནམ་མེད་ས་མེད་ཀྱི་ཤེས་རབ་འགྲན་ཟླ་དང་བྲལ་བ། ཏེ་དང་ཕུ་གི་ཨ་ནི་དཔེ་ཆ་མདའ་ཚེམ་ཟེར་ཡོད་པ་ལགས། མདའ་ཚེམ་ཟེར་མི་འདི་ཏེ་དཔེ་ཆ་ཤོག་ལས་ཨ་ནི་དེ་ཤོག་རིང་ཐུང་ང་བཅས་འབད་བ་ཅིན་མདའ་བཟུམ་རེ་གི་ཚད་རེ་ཡོད། ད་རེས་ནངས་པ་གི་དཔེ་ཆ་བཟུམ་སྦེ་ཨ་ནི་སྦེ་ལགས་སོ་གང་ག་ཏོག་ཏོ་སྦེ་མེན་པར། ད་ཨ་ནི་བཟུམ་ཁབ་ཅིག་གིས་གང་མ་ཨ་ནི་སྦེ་ཉིནམ་གཅིག་ནང་ལུ་ཨ་ནི་སྦེ་དཔེ་ཆ་བློ་འཛིན་གནངམ་ད་ལུ་ཁབ་ང་བཅས་ཚན་ཁབ་ཅིག་གིས་གང་བཟུང་ད་པས་ཟེར་མས། ཨ་ནི་མར་ལས་ཤོག་གུ་མར་ལས་བཙལཝ་ད་ཚན་ཁབ་ཅིག་གིས་གང་ན་ག་དེམ་ཅིག་འོངམ་ལགས། ད་རུང་དེ་བ་ངན་པ་ཡང་ཁམས་པ་ཅིག་འདུག་ཟེར་མས་པ། ང་བཅས་ལོ་རྒྱུས་སྦེ་གོ་གོཝ་ཨིན་མས་ལགས། ཁམས་པ་འདི་གིས་རྟ་ཁབ་ཅིག་གིས་གང་བཟུང་ད་པས་ཟེར་མས། ཁོ་གི་རྟ་ལས་ཅིག་ཐོན་སོངམ་ཨིན་ཟེར་ཞུ་དོ་བསྟན་པ་རིན་ཆེན་གྱི་རྟ་ལས། ད་ང་བཅས་ར་དགེ་བཤེས་པདྨ་ཚེ་རིང་བཟུམ་ཅིག་གི་དབང་དུ་བཏང་བ་ཅིན་ང་བཅས་སྐྱབས་རྗེ་གི་སྐུ་གོང་མ་ཏེ་ད་ཐུགས་རིག་གནམ་མེད་ས་མེད་མེད་ཟེར་མས། དེ་འབདཝ་ད་གནས་ཚུལ་གཟིམ་ནི་མེད། བརྩོན་འགྲུས་གནམ་མེད་ས་མེད་ཀྱི་བརྩོན་འགྲུས་ཕྱག་དཔེ་གཟིགས་པའི་གནས་སྐབས་ནང་ལུ་བརྩོན་འགྲུས་ཀྱིས་སྦེ་ཏེ་ང་བཅས་ར་ཏེ་ད་བརྩོན་པ་ཅན་གྱི་གང་ཟག་འདི་ལུ་ཏེ་ད་མ་འགྲུབ་ཟེར་མི་ནུག་པ་ད་སྨོ། ཤེས་རབ་དང་བརྩོན་འགྲུས་གཉིས་ཀྱི་ནང་ལས་བརྩོན་འགྲུས་འདི་ཁག་ཆེ་ཟེར་མས་པ། ཡོན་ཏན་སྦྱང་མི་གནས་སྐབས་ནང་ལུ། ད་ཨ་ནི་སྦེ་འབདཝ་ད་ལུ་ཁོ་ཏེ་དེ་ཁར་ཡང་མཐུན་རྐྱེན་གནམ་མེད་ས་མེད་ཀྱི་དཀོན་དྲགས་སྦེ། ཏེ་ཕྱག་དཔེ་གཟིགས་པའི་གནས་སྐབས་ནང་ད་རེས་ནངས་པ་བཟུམ་སྦེ་གློག་ཤུགས་དང་དེ་མིན་ག་ནི་ཡང་མེད། ཏེ་ཕྱི་རུ་དཔེ་ཆ་ཏེ་རུ་ཨ་ནི་སྦེ་རྒྱུ་དཔེ་ཆ་ཡོད་མི་ཚུ་གིས་དེ་ལས་ལག་དབང་ཟེར་ཏེ་འདི་གིས་སྦེ་འབག་སྟེ་ཏེ་ཨ་ནི་མར་ཁུ་བླུགས་སྦེ་ཏེ་ཏེ་ནི་ཅིག་ཡོད་པ་རེ་བཀལ་སྦེ་ཏེ་ལག་དབང་ཟེར་མི་ད་རེས་ནངས་པ་མང་ཤོས་ཅིག་གིས་མི་མཁྱེན་འོང་། དང་ཕུ་མི་རྒན་ཤོས་ཚུ་གིས་མཁྱེན་ལགས། ད་ཨ་ནི་ལག་དབང་ནང་སྦེ་གཟིགས། ཏེ་དེ་མེད་མི་ཚུ་གིས་རུང་སྤོས་ཏེ་འདི་གིས་སྦེ་སྤོས་ཀྱི་མདངས་ཀྱིས་སྦེ་གཟིགས་པས་ཟེར་མས། ད་ཨ་ནི་སྤོས་མེད་པར་དེ་ལས་ཏེ་ཕྱི་རུ་ཨ་ནི་ཟླཝ་ཤརཝ་ད་ལུ་ཏེ་ཟླཝ་གི་འོད་ནང་སྦེ་ཏེ་ཨ་ནི་སྦེ་ཕྱག་དཔེ་གཟིགས་ཏེ་གི་དགེ་བཤེས་པདྨ་ཚེ་རིང་། ད་ཨ་ནི་སྦེ་ཟླཝ་གི་འོད་འདི་ཏེ་ཟླཝ་འདི་ཡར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 ་འགྱོཝ་མས་ཏེ་སྨོ་ཤིག། ད་ཨ་ནི་འབདཝ་ད་ཟླཝ་གི་ཏེ་འོད་ནང་ལུ་ཕྱག་དཔེ་གཟིགས་ཅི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 ་ཟླཝ་ ཏེ་མཛུབ་གཅིག་ཡར་ལ་ཡིབ་ཅིག་བཏོག་གོ་ལྷོད། ཏེ་དྲོ་པ་ཡར་ལས་མར་མཆོད་ཐུན་བདའ་སོང་པས། ད་རུང་ལ་ཁ་ལས་མར་མར་བལྟ་སྟེ་བྱོན་མི་གི་ལོ་རྒྱུས་ཨ་ནི་སྦེ་ཡོད་ལགས། ད་ཧེ་མ་གི་སྐུ་གོང་མ་བཏང་པ་ཅིན་ད་ཨ་ནི་འབདཝ་ད་ལུ་ཏེ་ད་ད་རེས་སྐྱབས་རྗེ་ཏེ་རིན་པོ་ཆེ་ཁོ་ར་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་ཚེ་རབས་སྔོན་མ་གི་ཏེ་སྦྱངས་པའི་གི་བག་ཆགས་སད་དེ་གིས་ཕྱག་དཔེ་ག་ཅི་ར་འབད་ས་ཅི་རུང་ཏེ་ད་གཟིགས་པ་ཙམ་ཅིག་གིས་མཁྱེན་མི་འདི་ཏེ་སྐུ་གོང་མ་གིས་ཏེ་ད་ཨ་ནེམ་ཅིག་བརྩོན་འགྲུས་བརྩམས་འདི་གིས་ཏེ་བརྩོན་པའི་གི་འབྲས་བུ་ཏེ་ད་ང་བཅས་ར་རིག་པ་ནང་པ་ཕྱིན་ཡང་བསླབ། ཚེ་འདིར་མཁས་པ་མི་སྲིད་ཀྱང་། སྐྱེ་བ་ཕྱི་མ་བཅོལ་བ་ཡི། ནོར་ལ་རང་ཉིད་ལེན་དང་འདྲ་ཟེར་ཏེ་གསུངས་དོ་བཟུམ་སྦེ་ཨིན་པས། ཏེ་ཡོན་ཏན་ཟེར་མི་འདི་ནངས་པ་ཤི་ནི་གི་གདོང་ཁ་གི་ལྷོད་དེ་འབད་ས་ཅི་རུང་ཏེ་ལྷག་སྦྱང་དགོ་ཟེར། ཨིན་ཅི་མིན་ཅི་ཚེ་འདི་ལུ་མཁས་དགོ་ཟེར་མེན་ཟེར། ཚེ་འདི་ལུ་མཁས་པ་མི་འབད་མ་ཚུགས་ཏེ་འབད་ས་ཅི་རུང་སྐྱེ་བ་ཕྱི་མ་ལུ་ཏེ་ད་རེས་བརྩོན་འགྲུས་བསྐྱེད་དེ་གིས་སྦྱང་བཞག་པ་ཅིན་ད་རེས་མཁས་པའི་གི་ཏེ་ད་གོ་ས་མ་ཐོབ་སྟེ་འབད་དེ་འབད་ས་ཅི་རུང་ཕྱི་མ་ལུ་ཏེ་རང་གིས་ཕར་ཅ་ལ་ཅིག་རོགས་ནང་བཏང་མི་བཞག་ཚུར་ལེན་དོ་བཟུམ་ཅིག་ཨིན་ཟེར། སྐྱེ་བ་ཕྱི་མ་བཅོལ་བ་ཡི། ནོར་ལ་རང་ཉིད་ལེན་དང་འདྲ། ལེན་དང་འདྲ་ཟེར། ད་ཨ་ནི་བཟུམ་སྦེ་ཏེ་ད་རེས་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་དེ་འབད་ས་ཅི་རུང་ད་རེས་ཀྱི་སྐུ་ཚེ་ནང་ལུ་ཏེ་ཕྱག་དཔེ་ག་ཅི་ར་གཟིགས་ཏེ་འབད་ས་ཅི་རུང་གཟིགསཔ་ཙམ་ཅིག་གིས་མཁྱེན་མི་འདི་ཏེ་ད་ཧེ་མ་སྐུ་གོང་མ་འདི་གིས་ཏེ་གནམ་མེད་ས་མེད་ཀྱི་ད་བརྩོན་པ་བརྒྱ་འགྱུར་སྟོང་འགྱུར་སྦེ་ཏེ་མཛད་མཛད་པའི་གི་ད་ཨ་ནི་གི་ང་བཅས་ར་བསྙེན་གནས་རྗེས་དྲན་སྨོ། བསྙེན་གནས་རྗེས་དྲན་ཨིན་མེན་པ། ད་ཨ་ནི་མས་ལགས། བརྩོན་པའི་གཞུང་མང་སྦྱང་ཚུལ་བཤད་རྒྱུ་མེད་ཟེར་ཏེ་ཁོ་ར་དེ་སྦེ་གསུངམ་སྨོ། ཏེ་དེ་ཚུ་ཏེ་ང་བཅས་ཀྱི་ངོ་ནང་སྦེ་གསུངས་གསུངམ་ཨིན་མས་ལགས། ད་དེ་ལས་སྨིན་གྲོལ་ཟབ་ཆོས་ཞུ་ཡི་སྐལ་ལྡན་ཡང་། ཉམས་སུ་ལེན་པའི་གྲོལ་རྟགས་བསྟན་རྒྱུ་མེད་ཟེར། ད་སྨིན་གྲོལ་ཟེརཝ་ད་ལུ་ཏེ་ད་རྒྱུད་མ་སྨིན་པ་སྨིན་པར་བྱེད་པ་དབང་། སྨིན་ཞིང་གྲོལ་བར་བྱེད་པ་ཁྲིད་ཟེརཝ་ད་ལུ་ཏེ་དབང་ཁྲིད་གཉིས་འདུས་མས། ད་གསང་སྔགས་ཀྱི་ཉམས་ལེན་ནང་ལུ་ཏེ་ལམ་གྱི་གཙོ་བོ་གཞུང་ཤིང་ངོ་མ་འདི་ཏེ་ད་དང་པོ་རྒྱུད་མ་སྨིན་པ་སྨིན་པར་བྱེད་པ་ལུ་དབང་ཞུ་དགོ་པས། དབང་ཞུ་ཚར་ཙམ་ཅིག་གིས་མི་བཏུབ་པས་ལགས། ཏེ་དབང་འདི་གིས་རྒྱུད་སྨིན་བཞག་ཞིནམ་ལས་དེ་ལས་དེ་གྲོལ་བར་བྱེད་པ་ལུ་ཁྲིད། ཏེ་ཁྲིད་ཟེར་བའི་སྐབས་ལུ་ཏེ་ཕྱག་ཆེན་རྫོགས་ཆེན་ཏེ་ག་ཅི་ར་ཉམས་སུ་ལེན་ནི་འབད་ས་ཅི་རུང་ད་ཨ་ནི་སྦེ་ཏེ་ད་རྒྱུད་གྲོལ་དགོཔ་ད་ལུ་ད་སྨིན་གྲོལ་ཟབ་ཁྲིད་ཟེར། ད་སྨིན་གྲོལ་ཟབ་ཁྲིད་ཟེར་བ་ལུ་ཏེ་ཟབ་པའི་གི་ཁྲིད། ཏེ་ང་བཅས་བཀའ་བརྒྱུད་ནང་འབད་བ་ཅིན་བཀའ་རྒྱ་ཅན་ལྔ། ཏེ་རོགས་ཕར་ཆོས་ལུགས་གཞན་དང་གཞན་ལུ་འབད་བ་ཅིན་རང་རང་སོ་སོ་གི་ཏེ་ད་ཆོས་སྐད་ཐུན་མོང་མ་ཡིན་པ་ལེ་ཤ་ཡོད་ལགས། ད་དེ་ཚུ་ལོ་རྒྱུས་སླབ་དགོཔ་མིན་འདུག། ད་ཨ་ནི་འབདཝ་ད་ལུ་སྨིན་གྲོལ་ཟབ་ཁྲིད་ཞུ་ཡི་གི་སྐལ་བ་དང་ལྡན་ཏེ་འབད་ས་ཅི་རུང་ཏེ་ང་གིས་ཉམས་སུ་ལེན་ཏེ་གིས་ང་ལུ་གྲོལ་རྟགས་ཡོན་ཏན་ཨ་ནི་སྦེ་བྱུང་ཡི་ཟེར། རྟགས་དང་མཚན་མ་ཨ་ནི་སྦེ་བྱུང་ཡི་ཟེར། ཏེ་ང་ཧེ་མ་ལྷ་ཨ་ནི་གི་བསྙེན་སྒྲུབ་བཏང་མི་སྐབས་ལུ་བསྐྱེད་རིམ་གྱི་རྟགས་ཨ་ནི་སྦེ་བྱུང་ཡི་ཟེར། རྩ་རླུང་སྒོམ་པའི་གནས་སྐབས་ནང་ལུ་ང་གིས་ཨ་ནི་སྦེ་འབད་ཚུགསཔ་ཅིག་ཟེར། ད་ཨ་ནི་བཟུམ་གུ་ལུ་སྟོན་རྒྱུ་མེད་ཟེར་མས། དེ་བཟུམ་སྦེ་ཏེ་སྒོམ་ཕྱག་རྒྱ་ཆེན་པོ་ཉམས་སུ་ལེན་མི་གནས་སྐབས་ནང་ལུ་ང་ལུ་ཏེ་མ་ལ་ཡ་ཏེ་ད་ང་བཅས་ར་ཞི་གནས་ལྷག་མཐོང་རྣལ་འབྱོར་བཞི་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་ལ་སོགས་པའི་གི་ད་རྟོགས་པ་ད་ཨ་ནི་སྦེ་ངེ་གི་རྒྱུད་ལུ་འཆར་ཡི་ཟེར་གྱི་ལོ་རྒྱུས་སྟོན་རྒྱུ་མེད་ཟེར། བསྟན་འཛིན་སྐྱེས་བུའི་གཙོ་བོ་མིང་འདོགས་ཀྱང་། གཞན་རྒྱུད་སྨིན་ཅིང་གྲོལ་བའི་ནུས་པ་མེད་གསུངས་མས། ད་བསྟན་འཛིན་གྱི་སྐྱེས་བུ་འདི་ལེ་ཤ་འདུག། ཏེ་ལེ་ཤ་ཡོད་པའི་ནང་ལས་ཏེ་བསྟན་འཛིན་སྐྱེས་བུ་གི་གཙོ་བོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་རྗེ་མཁན་པོའི་གི་ལྟག་ལས་ག་ཡང་མེད། ཏེ་ཆོས་ཀྱི་དབུ་ཁྲིད་དམ་པ་ཨིན། ད་ཨ་ནི་སྦེ་འབད་ནི་འདི་གིས་བསྟན་འཛིན་སྐྱེས་བུ་ལེ་ཤ་གི་ཡོད་པའི་གི་ནང་ལས་བསྟན་འཛིན་སྐྱེས་བུ་ཐམས་ཅད་ཀྱི་གཙོ་བོ་རིགས་ཀྱི་བདག་པོ་སྦེ་ཏེ་མིང་བཏགས། ཏེ་སྐྱབས་རྗེ་རྗེ་མཁན་པོ་ཟེར་དེ་སྦེ་ཐོབ་སྟེ་འབད་དེ་འབད་ས་ཅི་རུང་ཏེ་གཞན་གྱི་རྒྱུད་གཞན་གདུལ་བྱ་སེམས་ཅན་གྱི་རྒྱུད་མ་སྨིན་པ་རྣམས་སྨིན། སྨིན་པ་རྣམས་གྲོལ་བར་བྱེད་ཚུགས་པའི་གི་ཏེ་ད་རྟོགས་པ་དང་ཡོན་ཏན་ཏེ་ད་རྟོགས་པས་བདག་རྒྱུད་གྲོལ་ཚུགསཔ་དང་ཐུགས་རྗེས་གཞན་རྒྱུད་གྲོལ་ཚུགས་པའི་གི་ནུས་པ་ཏེ་ད་ཁོང་ལུ་མེད་ཟེར་གསུངས་མས་ལགས། མཐོན་པོའི་ཁྲི་ལ་འགྱིང་གཟུགས་མཆིས་ཀྱང་། འདྲེ་གདོན་བཏུལ་བའི་ནུས་ཚུལ་སྟོན་རྒྱུ་མེད་ཟེར། ཡར་ཁྲི་སྦོམ་གུ་བཞུགས་ཏེ་གིས་ཕར་བླམ་མཁྱེན་ཟེར་གནམ་མེད་ས་མེད་ཀྱི་ཏེ་སྟོབས་གོ་ས་ཡོད་པའི་གི་དེ་སྦེ་ཏེ་ན་བཟའ་སེརཔོ་བཞུགས་ཏེ་བཞེས་ཏེ་འབད་ས་ཅི་རུང་འདྲེ་དང་གདོན་འདི་ཚུ་བཏུལ་ཚུགས་པའི་གི་ནུས་པ། ནི་འདྲེ་ཨ་ནེམ་ཅིག་ན་མ་ཅིན་ཏེ་བླམ་ཨ་ནི་ལས་བཀའ་བསྒོ་ཨ་ནི་སྦེ་ཞུ་ཅི་དྲག་པས་ལོ། ཕྱག་དབང་ཅིག་ཞུ་ཅི་ན་ཚ་ཨ་ནི་སྦེ་དྭངས་མས་ལོ་ཟེར། ཏེ་ང་བཅས་ཨ་ནི་བཟུམ་གྱི་ལོ་རྒྱུས་ཡོདཔ་སྨོ། ད་ཨ་ནི་བཟུམ་གྱི་ད་འདྲེ་དང་གདོན་འདི་ཚུ་གཟུགས་ཅན་ད་གཟུགས་མེད་མི་མེན་སྨོ། གཟུགས་མེད་ལྷ་འདྲེ་གི་ད་ཨ་ནི་ཏེ་འཚུབ་ཆ་རྐྱེན་ངན་འདི་ཚུ་ཏེ་ཕར་དེ་སྦེ་ཞི་ཚུགས་པའི་གི་ཏེ་ནུས་པ་ཏེ་ཁོ་ལུ་སྟོན་རྒྱུ་མིན་འདུག་གསུངས་མས། ད་ཨ་ནི་འབདཝ་ད་ལུ་མེདཔ་དགུ་ཡར་སོང་གསུངས་མས། གྱངས་ཁ་རྐྱབ་ད་སྨོ། ད་གྱངས་ཁ་རྐྱབ་ད་ལུ་ཏེ་ད་དང་པ་ར་ཏེ་ང་བཅས་ར་མཛེས་ཤིང་ཉམས་དགའ་བའི་དབུས་བསྟེན་ནི་མེད་མི་གི་གཅིག། གདུང་གི་ཆེ་རིགས་ཀྱི་བཙུན་པ་གིས་ཏེ་ཕ་མའི་འབྱུང་ཁུངས་ཤེས་ནི་མེད་མི་གི་གཉིས། ཏེ་མངལ་ན་གནསཔ་དང་ཏེ་འཁྲུངས་མི་གི་གནས་སྐབས་ནང་ལུ་ངོ་མཚར་རྟགས་དང་མཚན་མ་སྟོན་རྒྱུ་མེད་པ་གི་གསུམ། བཙུན་པའི་གི་སྐྱེ་བ་གཅིག་གི་མིང་ཐོག་རུ་ཡ་མཚན་ཆེ་བའི་སྤྲུལ་གཞི་སྟོན་རྒྱུ་མེད་མི་གི་བཞི། བཤེས་གཉེན་དུ་མ་གིས་རྗེས་སུ་འཛིན་ཏེ་འབད་ས་ཅི་རུང་མཉེས་པ་གསུམ་གྱི་བསྟེན་ཚུལ་མེད་མི་གི་ལྔ། དེ་ལས་ཆོས་སྒོར་ཞུགས་ཏེ་ཐོས་བསམ་མཛད་དེ་འབད་ས་ཅི་རུང་བཙུན་པའི་གཞུང་མང་སྦྱང་ཚུལ་བཤད་རྒྱུ་མེད་མི་གི་དྲུག། སྨིན་གྲོལ་ཟབ་ཁྲིད་ཞུ་བའི་སྐལ་བ་དང་ལྡན་ཏེ་འབད་ས་ཅི་རུང་ཉམས་སུ་ལེན་པའི་གི་གྲོལ་རྟགས་སྟོན་རྒྱུ་མེད་མི་གི་བདུན། བསྟན་འཛིན་སྐྱེས་བུ་གཅིག་གི་མིང་གིས་ད་མིང་བཏགས་ཏེ་འབད་ས་ཅི་རུང་ཏེ་གཞན་རྒྱུད་སྨིན་ཅིང་གྲོལ་བའི་ནུས་པ་མེད་པ་གི་བརྒྱད། མཐོན་པོ་གི་ཁྲི་ལུ་འགྱིང་བའི་གི་གཟུགས་དང་གཟུགས་ཡོད་དེ་འབད་ས་ཅི་རུང་ཏེ་འདྲེ་གདོན་བཏུལ་བའི་ནུས་པ་མེད་པ་གི་དགུ་ཡར་སོང་པ། ད་ནི་མི་དགུ་འཛོམས་ལ་རྣམ་ཐར་ནི་གང་ནས་འོང་ཟེར། ད་ནི་མི་དགུ་ཡར་སོང་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་རྣམ་ཐར་ག་ཅི་ཟེར་མི་འདི་བཤད་ནི་སྨོ་ཟེར། ཨིན་མས། གདུང་གི་ཆེ་བ་རིགས་ཀྱི་ཆེ་བ་ང་ལུ་བཤད་ནི་མིན་ནུག་ཟེར། དེ་བཟུམ་སྦེ་ཏེ་འཁྲུངས་ཨ་ནི་སྦེ་གནས་སྐབས་ནང་ལུ་ཡ་མཚན་གྱི་རྟགས་དང་མཚན་མ་ང་ལུ་བཤད་རྒྱུ་མིན་ནུག་ཟེར། དེ་ལས་ང་སྤྲུལ་སྐུ་ཅིག་ཨིན་ཟེར་སླབ་ས་ཅིག་རུང་སྐྱེ་བ་གོང་མ་ད་ཨ་ནི་ཟེར་ཏེ་སྐྱེ་བ་ཏེ་ང་བཅས་ར་སླབ་ནི་འདུག་པ་སྨོ། ཏེ་ད་སྐྱེ་བ་གོང་མའི་གི་སྐབས་ལུ་ཏེ་ད་ཨ་ནཱ་ལུ་ཞབས་རྗེས་བཞག་པས་ལོ། ཨ་ནཱ་ལུ་སྒྲུབ་ཆུ་བཏོན་ཡི་ལོ་ཟེར་མི་གི་ལོ་རྒྱུས། དེ་བཟུམ་སྦེ་སྐྱེ་བ་གོང་མའི་སྐབས་ལུ་དེ་ལས་འདྲེ་ཨ་ནི་སྦེ་བཏུལ་ཡི་ལོ། གདོན་ཨ་ནི་སྦེ་བཏུལ་ཡི་ལོ། ནམ་མཁའ་ལས་ཨ་ནི་སྦེ་འཕུར་ཡི་ལོ། ས་ཁར་ཨ་ནི་སྦེ་འཛུལ་ལོ་ཟེར་མི་ད་དེ་ཚུ་མིན་འདུག་ཟེར་མས་པ་ཏེ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ད་ནཱ་ལས་མར་ད་ག་ནི་མི་ག་དེ་སྦེ་ར་འབད་ས་ཅིག་རུང་ད་མི་དགུ་ཡར་སོང་སོང་མས། ཏེ་མི་དགུ་འཛོམས་རུང་རྣམ་ཐར་ག་ནི་འོང་ཟེར། ཏེ་མི་དགུ་གཅིག་ཁར་འཛོམས་ད་ཞིནམ་ལས་ཏེ་ང་གིས་རྣམ་ཐར་བཤད་ནི་ཟེར་སླབ་རུང་ཏེ་དེ་ནང་ལུ་ཏེ་ད་ང་གིས་བཤད་ནི་གི་རྣམ་ཐར་ཅིག་ཏེ་ང་ལུ་ག་ནི་མིན་འདུག་ཟེར་མས། མེད་ལ་ཡོད་སྨྲ་མི་ཆོས་བླ་མའི་རྫུན་ཟེར། མེད་མེད་པ་ལུ་ཡོད། ཡོན་ཏན་མེད་པ་ལུ་ཡོད། རྟོགས་པ་མ་ཐོབ་པ་ལུ་ཐོབ་ཅི། ཏེ་མངོན་དུ་མ་གྱུར་པ་ལུ་གྱུར་ཅི། ཏེ་བདེན་པ་མ་རྟོགས་པ་ལུ་རྟོགས་ཅི་ཟེར་བ་ཅིན་ཨ་ནི་ང་བཅས་ར་རྫུན་གྱི་ནང་ལས་མི་ཆོས་བླ་མའི་རྫུན་ཟེར། རྫུན་ཐམས་ཅད་ཀྱི་ནང་ལས་གནམ་མེད་ས་མེད་ཀྱི་ཨ་ནི་གི་གོང་ན་མེད་པའི་གི་རྫུན་ཅིག་ང་བཅས་ར་རྒྱུ་ནོར་གྱི་སྡོམ་པ་ཡོད་པ་ཅིན་ཏེ་མི་ཆོས་བླ་མའི་གི་རྫུན་འདི་མ་སླབ་པ་ཅིན་ཤོབ་པ་ནི་རྐྱབ་ད་པ་ཅིན་ཏེ་རྒྱུ་ནོར་གྱི་སྡོམ་པ་ཡང་གཏོང་མི་ཨིན་ཟེར། སྡོམ་པ་ཉམས་འགྱོ་ཡི་ཟེར་ཡོད་ལགས། རྒྱུ་ནོར་གྱི་སྡོམ་པ་ཉམས་ནི་འདི་བུད་མེད་རྐྱངམ་ཅིག་མེན་པར་ཏེ་ཕམ་པ་བཞི་ཟེར། ཏེ་ད་ང་བཅས་ར་མིའམ་མིར་ཆགས་པ། ཏེ་ག་ཅི་ལོ་སྨྲ་ཤེས་དོན་གོ་གི་མི་བསད་པ། ཆགས་པའི་བུད་མེད་ཀྱི་ལམ་དུ་མི་ཚངས་པར་སྤྱོད་པ། དེ་བཟུམ་སྦེ་ཏེ་མི་ཆོས་བླ་མའི་གི་རྫུན། དེ་ལས་དགེ་འདུན་གྱི་དབྱེན། ད་ཨ་ནི་འདི་ཚུ་ཏེ་གང་རུང་ཅིག་འབད་ད་པ་ཅིན། དེ་ལས་ཏེ་མེ་རི་དགེ་འདུན་མི་ག་ཅི་ལོ་དགེ་འདུན་གྱི་དབྱེན་མེན་མེན་ཡ། དགེ་འདུན་གྱི་དབྱེན་འདི་ག་ཅི་ལོ་མཚམས་མེད་ལྔ་ཡི་གྲལ་ཁར་མས། ཨ་ནི་མས། ག་ཅི་ལོ་རིན་ཐང་ཚང་བའི་དངོས་པོ་རྐུ་བ། ཏེ་རོགས་ཀྱི་རིན་ཐང་ཚང་བའི་དངོས་པོ་ད་ཨ་ནི་ཏེ་ད་བཞི་འདི་ཚང་མྱོང་བ། ད་ཨ་ནི་བཞི་གི་ནང་ལས་ད་ང་བཅས་ར་གནས་བརྟན་ག་ཅི་ལོ་ཕར་སྡེ་པ་སོ་སོ་ཡོད་པ། སྡེ་པ་ལ་ལུ་ཅིག་གིས་འབད་བ་ཅིན་ཕམ་པ་བཞི་ཆ་ར་མ་ཚང་པ་ཅིན་ཏེ་སྡོམ་པ་མི་ཉམས་ཟེར། དགེ་སློང་གི་སྡོམ་པ། ལ་ལུ་ཅིག་གིས་འབད་བ་ཅིན་ཏེ་ད་ཕམ་པ་བཞི་གི་ནང་ནས་གང་རུང་ཅིག་ཏེ་ད་འབད་ད་པ་ཅིན་ཏེ་དེ་གི་ལྟུང་བ་དེ་ཕོག་ཆེ་བ་ཅིན་དེ་ལས་སྡོམ་པ་ཉམས་མི། ད་དེ་ཚུ་ད་ག་ཅི་ལོ་འདུལ་བ་དང་དེ་ཚུ་གི་ཆོས་སྐད་ནང་འོང་དགོ་མིན་ནུག། ད་ཨ་ནི་འབདཝ་ད་མི་ཆོས་བླ་མའི་རྫུན་ཟེར་མི་འདི་ཨ་ནེམ་ཅིག་ཨིན་མས་ལགས། ཏེ་ང་བཅས་ར་ཆོས་ཉིད་མ་རྟོགས་པ་ལུ་རྟོགས་ཅི། ལྷ་མ་མཐོང་བ་ལུ་མཐོང་ཅི། འདྲེ་མ་བཏུལ་བ་ལུ་བཏུལ་ཡི་ཟེར། ད་ང་ཨ་ནི་བཟུམ་ཨིན་ཟེར་མི་གི་ད་དེ་མི་ཆོས་བླ་མའི་རྫུན་འདི་མང་ཆེ་བ་ཅིག་ང་བལྟ་བ་ཅིན་བླམ་ཆོསཔ་འདི་ཚུ་ལུ་འོང་ནི་གི་ཉེན་ཁ་འདུག་ལགས། ཏེ་རོགས་མི་ནག་པ་གིས་འདི་རོགས་དེ་བཟུམ་སླབ་དགོ་པས་མིན་ནུག་སྨོ་ལགས། སླབ་རུང་མི་གིས་ཆ་ཡང་མི་བཞག། ད་ང་བཅས་ར་བླམ་ཆོསཔ་ཅིག་ར་ཏེ་མི་ཆོས་བླ་མའི་རྫུན་འདི་ཏེ་བླམ་ཆོསཔ་ཅིག་ར་འབད་དགོ་པས། ཏེ་ཆོས་ཉིད་མ་རྟོགས་པ་རྟོགས་ཅི། བདེན་པ་མ་མཐོང་བ་མཐོང་ཅི། དེ་ལས་ཏེ་བསྐྱེད་རིམ་གྱི་དྲོད་རྟགས་མེད་པ་ཡོད་ཟེར། ད་ཨ་ནི་བཟུམ་གྱི་ད་ང་བཅས་ར་ཏེ་ད་རང་བཞིན་གྱིས་ཏེ་ད་སྙིགས་མ་ལྔ་བདོ་གི་དུས་ནང་ལུ་ཧ་ལམ་ཏེ་ད་ལྷག་པར་དུ་ཏེ་རང་ལུ་མིང་ཏོག་གོ་ས་ཡོད་མི་ཅིག་གིས་འབད་བ་ཅིན་ཉེན་ཁ་འདུག་ལགས། ཏེ་བླམ་ཆོསཔ་ར་འབད་ས་ཅིག་རུང་བླམ་ཆོསཔ་ཉམ་ཆུང་ཏེ་གནམ་མེད་ས་མེད་ཀྱི་མིང་མེད། གཏམ་སྙན་གྲགས་མེད། ཐོབ་གོ་ས་མེད་པ་ཅིན་ཏེ་དེ་བཟུམ་བཤད་དགོ་པས་མིན་ནུག་སྨོ་ལགས། ད་དེ་ཚུ་གི་ད་ལོ་རྒྱུས་ར་རུ་མང་མི་དགོ་པས། ཏེ་མེད་ལ་ཡོད་སྨྲ་མི་ཆོས་བླ་མའི་རྫུན་ཟེར། རང་གི་བྲིས་ཉམས་བརྗོད་བྱའི་དོན་གྱིས་ཕོངས་སོ། ཝའི་ད་རྣམ་ཐར་ཅིག་འབྲི་དགོ་དོ་མནོ་མནོ་བསམ་བཏང་སྡོདཔ་ད་ལུ་ཏེ་ག་ཡང་མེདཔ་བཏང་ས་ར་ཨིན་མས་གསུངས་མས། ཏེ་མེདཔ་བཏང་ས་འབད་དགོ་ལས་ཏེ་བརྗོད་བྱ་གི་དོན་ཏེ་མིན་ནུག་གསུངས་མས། དོན་གྱིས་ཕོངས་ཏེ་གིས་ཨིན་མས། ཏེ་ག་ཏེ་ཟེར་མི་འདི་བྲིས་ན་ཟེར། ཡ་ད་ང་ར་གིས་བྲིས་ཏེ་འདི་རྣམ་མི་མཐོང་ནི་མས། ཏེ་གཞན་ཅིག་ལུ་བྲི་བཅུག་དགོ་ནི་མས་མནོ་བ་ཅིན་གཞན་ལ་འབྲི་རྒྱུ་དེས་ཀྱང་ནི་ཕོངས་ཏེ། ཏེ་གཞན་ལུ་བྲི་བཅུག་དགོ་རུང་ལོ་རྒྱུས་འདི་རང་གིས་སླབ་དགོ་པས་ཟེར་མས་པ་ཏེ། ང་དང་པ་ཨ་ནི་སྦེ་འབད་ཡི། གཉིས་པ་ཨ་ནི་སྦེ་འབད་ཡི་ཟེར། ད་ཨ་ནི་འབདཝ་ལས་དེ་ཚུ་ག་ཡང་མེདཔ་བཏང་ས་མས་གསུངས་མས། ཨིན་མས། གཞན་ལ་འབྲི་རྒྱུ་དེས་ཀྱང་ནི་ཕོངས། སྒྲོ་བཏགས་རྫུན་ལ་མི་རིགས་ཐབས་གཞན་ཅི་ཟེར། ཏེ་དེ་ལས་ཏེ་རྣམ་ཐར་ཏེ་འབྲི་བ་ཅིན་ཏེ་ད་ཧ་ལམ་ཅིག་དེ་གུ་ལུ་ཐེབས་བཀལ་སུ་ཅིག་སྒྲོ་བཏགས་སུ་ཅིག་ཤོབ་རྐྱབ་སུ་ཅིག་སྦེ་ར་བཏང་དགོ་པས་ཟེར་མས་ད། སྒྲོ་བཏགས་རྫུན་ལ་མི་རིགས་ཐབས་གཞན། དེ་ཕྱིར་ད་ཨ་ནི་ཨིནམ་ལས་བརྟེན་ཏེ་གིས་ང་བཅས་ར་བླམ་ལ་ལུ་ཅིག་གིས་རྣམ་ཐར་ལུ་ཐུགས་མ་མཉེས་མི་འདི་ཨ་ནི་ཨིན་ཟེར་མས། ཧེ་མ་གཡུ་ཐོག་ཡོན་ཏན་མགོན་པོ་གིས་ཏེ་དེ་ཕྱིར་སྨན་བླ་གཡུ་ཐོག་མགོན་པོ་ཡི། རྣམ་ཐར་རྫུན་གྱིས་བསྐྱེད་པ་ཡིན་ཞེས་གསུངས་ཟེར། རྣམ་ཐར་ཟེར་མི་འདི་ཏེ་ད་ཤོབ་ཀྱིས་བསྐྱེད་བཅུག་ཨིན་ཟེར་མས། ཤོབ་ཀྱི་གཙང་ཁུག་ཏེ་ཨིན་མས། ད་ཏེ་ང་བཅས་ར་རྣམ་ཐར་ལུ་ལེ་ཤ་ཡོད་ལགས། བཟང་ངན་གྱི་རྣམ་ཐར། ལ་ལུ་ཅིག་སློབ་མ་གིས་ཧ་ཅང་གི་སྒྲོ་བཏགས། ཏེ་བསྟོད་མ་ཤེས་མི་གིས་བསྟོདཔ་ལས་ཏེ་སྨད་མ་ཤེས་མི་གིས་སྨད་ཤེས་མི་གིས་སྨད་དྲགས་ཟེར་ཡོད། རྣམ་ཐར་འདི་ཏེ་རང་གི་བླ་མའི་གི་རྣམ་ཐར་ཅིག་ཨིན་མས་མནོ། ཏེ་ད་མ་པ་ལས་ར་ཏེ་ད་གནས་ཚུལ་དང་མ་མཐུན་མི་གིས་ག་ཅི་སྒྲོ་བཏགས་པ་ཅིན་ཏེ་ད་བསྟོད་མ་ཤེས་མི་གིས་བསྟོད་མི་འདི་ལཱ་ཁག་འདུག་པ་ལགས། བསྟོད་མ་ཤེས་མི་ཅིག་གིས་བསྟོད་པ་ཅིན་ཏེ་བསྟོད་པའི་གི་མཐའ་མ་ལུ་སྨད་པ་ལུ་འགྱོཝ་ཨིན་མས་པ། ད་ཨ་ནི་མས་ལགས། ད་རྣམ་ཐར་རྫུན་གྱིས་བསྐྱེད་པ་ཨིན་ཟེར་ད་གཡུ་ཐོག་ཡོན་ཏན་མགོན་པོ་གིས་དེ་སྦེ་གསུངས་ཏེ་ཡོད་ཟེར། གཡུ་ཐོག་ཡོན་ཏན་མགོན་པོ་ཟེར་མི་འདི་ཏེ་བོད་ལུ་སྨན་གྱི་ད་པཎྜི་ཏ་ཨིན་མས། སྨན་གྱི་མཁས་པ། སངས་རྒྱས་སྨན་བླ་སྐུ་དངོས་སྦེ་བརྩིཝ་ཨིན་པས། ད་གཡུ་ཐོག་ཡོན་ཏན་མགོན་པོ་སྔ་ཕྱི་གཉིས་འདུག་ལགས། ད་ཨ་ནི་སྔ་ཕྱི་གཉིས་ཀྱི་ནང་ལས་ག་དེ་ཨིན་ན་མ་ཤེས། ད་དེ་དང་ཅོག་ར་འཐདཔ་སྦེ་ང་བཅས་ར་ ཏེ་ད་ག་ཨིན་ན་ཅིག་གིས་མཁས་པ་ཅིག་གིས་གསུངས་ཡོད་ལགས། ད་རྣམ་ཐར་ཟེར་མི་འདི་ཏེ་སྲིད་པ་ཆགས་རབས་བརྗོད་ན་ཤིན་ཏུ་མང་། མངལ་ནས་སྐྱེས་པ་ཙམ་ཞིག་སུས་ཀྱང་ཤེས་ཟེར། རྣམ་ཐར་ཟེར་མི་འདི་ཏེ་སྲིད་པ་གྲུབ་ཚུལ་བརྗོད་ན་ཤིན་ཏུ་མང་ཟེར་མ་ཏེ་འོག་གཞི་རླུང་གི་དཀྱིལ་འཁོར་ལས་འགོ་བཙུགས་སྲིད་པ་ཆགས་པའི་གི་ཆགས་རབས་བཤད་དེ་འོང་པ་ཅིན་འདི་ཏེ་ཧ་ཅང་གི་མང་དྲགས་ཟེར། ད་དེ་ལས་ཏེ་ང་བཅས་ར་སྤྱིར་བཏང་གི་ཏེ་ཨའི་གི་ཁོག་པ་ལུ་ཏེ་ཟླཝ་དགུ་ལྷགཔ་ཅིག་སྡོད། དེ་ལས་མར་སྐྱེས། དེ་ལས་ཏེ་བགོ་བཤའ་ཅིག་འབད། དེ་ལས་ཁ་སླབ་ཤེསཔ་ཅིག་ཐལ། སྤྱིར་བཏང་གི་ཏེ་ང་བཅས་ར་འགྲོ་བ་མི་གི་ཏེ་མ་ལ་ཡ་གི་ཏེ་ད་རིམ་པ་ལྔ་འདུག་སྨོ་ལགས། ཅེ་བྱིས་པའི་གི་གནས་སྐབས། གཞོན་པའི་གི་གནས་སྐབས། དར་མའི་གི་གནས་སྐབས། རྒས་པའི་གནས་སྐབས། ཏེ་མ་ལ་ཡ་དེ་སྦེ་བརྩི་ནི་འདི་ག་ཡང་ཅོག་ར་འཐད་ཟེར་མས་པ་ལགས། ཏེ་ང་བཅས་ར་ལོ་རྒྱུས་ཅིག་སླབ་ནི་ཡོད་པ། ཧེ་མ་ཏེ་ཕར་སྟག་གཟིག་བཞི་ལོ་ཙན་དན་བཞི་ལོ་ཟེར་རུ་ཀུ་བཞི་ལོ་ཟེར་ཡོད་པ་སྨོ། ཏེ་ཨ་ནི་སྟག་གཟིག་བཞི་ལས་ཨིན་མི་གི་སྒོམ་ཆེན་ཅིག་ནཱ་ལས་ཚུར་བསོད་སྙོམས་རྐྱབ་སྡོད་མི་ཅིག་ཡོད་དོ་མས། ད་ཨ་ནི་ཁོ་རའི་གི་མིང་ངོ་མ་འདི་ཏེ་ག་གིས་མ་ཤེས་པར་ཏེ་ཁོ་ཡུལ་ཕར་ཏེ་སྟག་གཟིག་བཞི་ལས་འབད་ནི་འདི་ག་ཡ་ར་སྒོམ་ཆེན་སྟག་གཟིག་བཞི་ཟེར་སླབ་དོ་མས་པ། ད་ཨ་ནི་ཚར་ཅིག་ཏེ་ཁོ་ཞིང་ཁ་ལས་མར་སྦེ་བསོད་སྙོམས་རྐྱབ་པར་འགྱོཝ་ད་ལུ་ཏེ་དེ་ནང་ལུ་ཏེ་ད་ལཱ་འབད་མི་ཨམ་ཅིག་ཏེ་དོགས་པ་ཟ་སྟེ་འབད་ཏེ་སྒོམ་ཆེན་སྟག་གཟིག་བཞི་འདི་ཏེ་ཡུལ་ག་ཏེ་ལས་ཨིན་ན། སྟག་གཟིག་བཞི་ཟེར་མི་འདི་ཡུལ་མ་ཤེས་པ་སྨོ། སྒོམ་ཆེན་སྟག་གཟིག་བཞི་ཟེར་མི་འདི་ཏེ་ཁོ་རའི་མིང་འོང་ནི་མས། ད་ཁོ་ཡུལ་ག་ཏེ་ལས་ཨིན་ན་མནོ་སྟེ་དྲིས་དྲིས་ཟེར་མས་པ། ཨམ་འདི་གིས་སྒོམ་ཆེན་སྟག་གཟིག་བཞི་པ་འཁྲུངས་ཡུལ་ག་ཏེ་ལས་སྨོ་ཟེར་དྲིཝ་ད་ལུ་ཏེ་སྒོམ་ཆེན་སྟག་གཟིག་བཞི་པ་གིས་ཏེ་སླབ་མས་གསུངས་མས། འཁྲུངས་ཡུལ་ཁྱོད་ར་གིས་ཤེས་པས། སྐྱེས་ས་ཨའི་གི་དབུ་ལས་ཨིན་ཟེར་སླབ་དོ་བཟུམ་སྦེ་ཨིན་མས། ད་ཨ་ནི་འབདཝ་ད་ང་བཅས་ར་སྤྱིར་བཏང་གི་ཏེ་འགྲོ་བ་མི་ཏེ་མངལ་སྐྱེས་ཅིག་ཨིན་མི་གི་ཆ་ལས་འབད་བ་ཅིན་ཏེ་ད་ཨའི་གི་ཁོག་པ་ལུ་ཟླཝ་ག་དེམ་ཅིག་སྡོད་དགོ་པས་ན། དེ་ལས་མར་སྐྱེཝ་ད་ག་དེ་སྦེ་ཨིན་ན། དེ་ལས་ད་མ་ལ་ཡ་རིམ་པ་བཞིན་དུ་སྦེ་ཏེ་ད་དགོཔ། དེ་ལས་ཡར་ལོང་། དེ་ལས་གོམ་སྤོ། དེ་ལས་བློ་སླབ་ནི། ད་རིམ་པ་བཞིན་དུ་ཏེ་ཡར་རྒས་ཤིང་འཁོགས། ཏེ་ཨ་ནི་སྦེ་ཏེ་ཚུན་ཚོད་ཀྱི་ནང་འཁོད་ཏེ་ང་བཅས་ག་ཅོག་ར་འཐད་ལགས། ཏེ་འགྲོ་བ་མི་གི་རང་བཞིན་ཨིན་པས། ང་བཅས་ར་མི་གི་སྤྱིར་བཏང་གི་འགྲོ་སྟངས་ཨིན། ཏེ་ཨ་ནི་སྦེ་ཨིན་ཟེར་ཞུ་ནི། ཨ་ནི་སྦེ་འབད་ནི་འདི་གིས་ཏེ་ད་སྤྱིར་བཏང་གི་ཏེ་ལོ་རྒྱུས་རྣམ་ཐར་ཟེར་བའི་སྐབས་དུ་ལུ་ཏེ་མི་རང་རང་སོ་སོ་ལུ་ཏེ་རྣམ་ཐར་མེད་མི་ག་ཡང་མེད། ལོ་རྒྱུས་མེད་མི་ག་ཡང་མེད་སྨོ་ལགས། ཏེ་ཞེ་ས་སྦྱར་ཏེ་གིས་འབད་བའི་སྐབས་དུ་ལུ་རྣམ་ཐར་ཟེར། ཏེ་ད་མཛད་པའི་གི་རྣམ་པ་ལུ་བརྟེན་ཏེ་གིས་སེམས་ཅན་ཐར་ལམ་འདྲེན་ཚུགས་པའི་གི་ནུས་པ་ཅིག་ཡོད་པ་ཅིན་ཏེ་རྣམ་ཐར་ཟེར། དེ་སྦེ་རྣམ་ཐར་གྱི་བཤད་པ་དེ་མར་འོག་ལས་ཏེ་སྐྱབས་རྗེ་རིན་པོ་ཆེ་ཁོ་ར་གིས་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་དེ་ཕྱིར་སྨན་བླ་གཡུ་ཐོག་མགོན་པོ་ཡི། རྣམ་ཐར་རྫུན་གྱིས་བསྐྱེད་པ་ཡིན་ཟེར་གསུངས་མི་དེ་ཨ་ནི་ཨིན་མས་ཟེར་མས་པ། ད་ལོ་རྒྱུས་གནམ་མེད་ས་མེད་ཡ་མཚན་ཆེ་མི་ཅིག་ཏེ་ད་དོན་དག་ངོ་མ་དེ་མི་ཤེས་ན་ལས་ཏེ་ད་རྣམ་ཐར་ཅིག་བྲིས་སྒང་ལས་ཏེ་ད་ཐུན་མོང་མ་ཡིན་པའི་གི་ཁྱད་ཆོས་ཅིག་བསྟན་དགོ་པ་ཏེ། ད་ཐུན་མོང་མ་ཡིན་པའི་གི་ཁྱད་ཆོས་དེ་མར་བསྟན་ཏེ་འོངམ་ལས་ཏེ་གནམ་མེད་ས་མེད་བྱུང་བྱུངམ་མེད་པ་ཅིན་ཧ་ལམ་ཏེ་ད་དེ་གུ་ལུ་ཏེ་ལྟོ་སྐྱེལ་སུ་ཅིག་ཐེབས་བཏགས་སུ་ཅིག་སྦེ་ར་སྦེ་ཏེ་འགྱོ་དགོ་སྨོ་ལགས། ཏེ་ད་ད་རེས་ནངས་པ་ང་བཅས་ར་ཏེ་ད་ཡོངས་འབྲེལ་འདི་ཚུ་ནང་ཕར་བལྟ་མས། ཏེ་ད་ཆུང་ཀུ་ཅིག་ད་ཨ་ནི་སྦེ་འབདཝ་ཅིག་དེ་གུ་ལུ་སྒྲོ་བཏགས་ཏེ་གིས་སྦེ་ཏེ་འགྱོ་ནི་ལེ་ཤ་ཡོད་ལགས། ཏེ་འགྲོ་བ་མི་གི་རང་བཞིན་མེན་པ་ང་བཅས་ར་གི། ད་ཨ་ནི་སྦེ་འགྱོཝ་མས་ལགས། ད་དེ་ཕྱིར་སྨན་བླ་གཡུ་ཐོག་མགོན་པོ་ཡི། རྣམ་ཐར་རྫུན་གྱིས་བསྐྱེད་པ་ཡིན་ཞེས་གསུངས། དེ་ཡང་བདག་འདྲའི་རིགས་ལས་དགོངས་པ་ལས་ཟེར། དེ་ཚུ་ཡང་ཏེ་ད་སྐྱབས་རྗེ་རིན་པོ་ཆེ་ཁོ་ར་བཟུམ་ཅིག་དབང་དུ་བཏང་བ་ཅིན་ཏེ་ད་ལྟོ་ནཱ་ལས་མར་ཏེ་ཁོ་ར་གིས་ཁོ་ར་ལུ་གཟིགསཔ་ད་ལུ་ད་དེ་ཚུ་ཏེ་ཡ་མཚན་ཆེ་བའི་ལོ་རྒྱུས་ག་ནི་མེད་དེ་འབད་ས་ཅིག་རུང་ཏེ་ཡ་མཚན་ཨ་ནི་སྦེ་ཨིན། ཁྱད་དུ་འཕགས་པ་ཨ་ནི་སྦེ་ཡོད་ཟེར་ཏེ་སྒྲོ་བཏགས་ཏེ་གིས་སྦེ་ཏེ་དེ་སྦེ་སླབ་དགོཔ་ད་ལུ་ད་ཨ་ནི་འདི་ཚུ་ལུ་དགོངས་ཏེ་གིས་སྦེ་གཡུ་ཐོག་ཡོན་ཏན་མགོན་པོ་གིས་དེ་སྦེ་གསུངས་གསུངསམ་ཨིན་མས་ཟེར་མས་པ། ད་བླམ་ཏེ་བརྒྱ་ཆ་ལས་འབད་བ་ཅིན་ཧ་ལམ་ཏེ་80་དེ་ཅིག་གི་རྣམ་ཐར་འདི་ད་ང་བཅས་ར་རྗེས་འཇུག་སློབ་མ་འདི་ཚུ་གིས་སྦེ་ཏེ་སྒྲོ་བཏགས་ཏེ་གིས་སྦེ་ཏེ་དེ་སྦེ་ར་འོངམ་མས་པ་ལགས། རྣམ་ཐར་མང་ཤོས་ཅིག། ད་ཨ་ནི་སྦེ་མས། ཏེ་དེ་ཡང་བདག་འདྲའི་རིགས་ལས་ཏེ་དེ་ཚུ་ཡང་ཨ་ནི་འདི་ཚུ་ལུ་དགོངསམ་མ་གཏོགས་ཅིག་པོ་ཏེ་རུང་ལ་ལུ་ཅིག་མ་པ་ལས་ར་སྐྱེས་བུ་དམ་པ་བདག་ཅག་དང་མ་འདྲཝ་ཁྱད་དུ་འཕགས་པ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཏེ་བསམ་གྱིས་མི་ཁྱབ་པ་བྱོན་ཏེ་ཡོད་གསུངས་མས། དེ་ཚུ་གི་ཆེད་དུ་མེན་ཟེར། ཆ་ཙམ་བརྗོད་དཀའི་ཡོན་ཏན་མཛོད་མངའ་བ། སྐྱེས་བུ་མཆོག་རྣམས་དེ་འདྲ་ག་ལ་སྲིད་ཟེར། ད་ལ་ལུ་ཅིག་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཏེ་ད་དཔེ་བཞག་པ་ཅིན་ཏེ་ཁ་ཙ་ཁ་ཉིནམ་ང་གིས་བཤད་ཅི་སྨོ་ལགས། གྲུབ་ཐོབ་ཐང་སྟོང་རྒྱལ་པོ་གི་རྣམ་ཐར་འདི་ཚུ་ནང་མཇལཝ་ད་ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ། དེ་བཟུམ་སྦེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་བཀའ་ཐང་འདི་ཚུ་མཇལ་ཏེ་བལྟ་མས་སྨོ་ལགས། དེ་བཟུམ་སྦེ་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པའི་གི་རྣམ་ཐར་ལེ་ཤ་ཡོད་ལགས། ད་ཨ་ནི་བཟུམ་སྦེ་ཏེ་ཆ་ཙམ་བརྗོད་དཀའི་ཡོན་ཏན་མཛོད་མངའ་བ། སྐྱེས་བུ་མཆོག་རྣམས་དེ་འདྲ་ག་ལ་སྲིད་ཟེར། ད་དེ་ཚུ་སྐྱེས་བུ་དམ་པ་འདི་ཚུ་ལུ་སྒྲོ་བཏགས་དགོཔ་དང་ཤོབ་རྐྱབ་དགོཔ་ག་ནི་མེད་ཟེར་མས་པ། ཏེ་ཁོང་ར་ཏེ་ད་ཡོན་ཏན་གྱི་ཕུང་པོ་ཡོན་ཏན་གྱི་རང་བཞིན་ཏེ་ད་རྫུ་འཕྲུལ་མངའ་བ་སྟོབས་མངའ་བ་ད་དེ་ཚུ་ཙང་ཙང་འབད་ནི་འདི་གིས་ཏེ་དེ་ནང་ལུ་སྒྲོ་བཏགས་དགོཔ་ག་ནི་མིན་ནུག། རང་བཞིན་རྐྱངམ་ཅིག་བརྗོད་ནི་མས་པ་ལགས། དཔེར་ན་རྣལ་འབྱོར་དབང་ཕྱུག་མི་ལ་རྗེ། ལ་སོགས་རྒྱ་བོད་མཁས་གྲུབ་ཇི་བཞིན་ནོ་ཟེར། རྗེ་བཙུན་མི་ལ་རས་པ་བཟུམ་ཅིག་གི་རྣམ་ཐར་འབད་བ་ཅིན་དེ་ནང་ལུ་སྒྲོ་བཏགས་བཏགསཔ་ག་ནི་མེད། རྗེ་བཙུན་མི་ལ་རས་པའི་གི་རྣམ་ཐར་འདི་ལུ་ཡང་ད་རུང་ཨ་ཙི་ཙི་ལོ་རྒྱུས་འདྲཝ་མ་འདྲཝ་ལ་ལུ་གིས་འབད་བ་ཅིན་རྗེ་བཙུན་མི་ལ་གི་རྣམ་ཐར་ཏེ་100་ལྷག་པ་ཡོད་ཟེར་མས་པ་ལགས། ཏེ་ད་རེས་ནངས་པ་ཡོངས་གྲགས་ལུ་ང་བཅས་ར་ཏེ་ད་གཙང་སྨྱོན་ཧེ་རུ་ཀ་གིས་མཛད་མི་གི་ཏེ་ད་རྣམ་ཐར་འདི་ཡོངས་གྲགས་ཨིན་མས། ང་བཅས་ནཱ་ད་དེ་གི་ཏེ་སྐབས་ཅིག་ལས་ཨ་ནི་ཀརྨ་མི་བསྐྱོད་རྡོ་རྗེ་གིས་ཏེ་མཛད་བཞག་པའི་གི་ཏེ་རྗེ་བཙུན་མི་ལ་གི་རྣམ་ཐར་མཛོད་ནང་མ་ཟེར་མི་འདི་ད་དེ་གཉིས་ལོ་རྒྱུས་མི་འགྲིག་པས་པ་ལགས། ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་དེ་འབདཝ་ད་ལུ་ ད་དཔེར་ན་རྣལ་འབྱོར་དབང་ཕྱུག་མི་ལ་རྗེ། ལ་སོགས་རྒྱ་བོད་མཁས་གྲུབ་ཇི་བཞིན་ནོ། ད་ལོ་རྒྱུས་ཡི་གེར་འབྲི་བ་བདེན་པའི་སྲོལ། བྲིས་ཚད་རྣམ་ཐར་ཉིད་དུ་འཛིན་ན་འགྲིག། སྤྱིར་བཏང་གི་ང་བཅས་ར་ལོ་རྒྱུས་འདི་ཏེ་ག་གིས་བྲིས། ད་རེས་ནངས་པ་འབད་བ་ཅིན་ཏེ་ཌའི་རི་ཟེར་ད་ཉིནམ་རེ་རེ་བཞིན་དུ་གི་ཉིན་ཐོ་བྲི་ནི་ཡོད། ད་དེ་ཡོངས་གྲགས་འདི་ག་ཅི་འདུག་ཟེར་བ་ཅིན་ཕྱི་གླིངཔ་ནང་ལུ་འདུག་པ། ཌའི་རི་བུག་ཟེར་ཏེ་ད་ང་བཅས་ར་གི་ཉིན་དེབ་ཐོན་ནི་འདུག་པ་ཏེ་སྨོ། ད་ཉིནམ་གཅིག་ནང་ལུ་ད་ང་དྲོ་པ་ག་དེམ་ཅིག་ཁར་ལོང་ཅི་ག། ད་རིས་བྲེག་ཕཱསཊ་ག་ཅི་ཟ་ཡི་ག། དེ་ལས་ཨཕ་ཊར་བྲེག་ཕཱསཊ་ཏེ་ང་མི་ག་དང་ཕྱད་ཅི་ག། ཏེ་ནམ་རྒྱུན་གྱི་ལཱ་འབད་བ་ཅིན་ང་ག་ཅི་ཟེར་མི་འདི་འབད་དོ་ག། ཏེ་ནམ་རྒྱུན་གྱི་ལཱ་གི་གྲལ་ཁ་ལས་ཏེ་མི་སེར་གྱིས་ཏེ་ད་ཟླཝ་ཨ་ནི་གི་ཚེས་ཨ་ནི་གི་ཚེས་འབད་བ་ཅིན་ཏེ་ང་ལུ་མ་འདྲཝ་ཅིག་ཨ་ནི་སྦེ་བྱུང་ཡི་ཟེར། ཏེ་ང་ནམ་རྒྱུན་འབད་བ་ཅིན་ཏེ་ང་ཡིག་ཚང་ནང་ལུ་འགྱོཝ་ད་ང་རའི་གི་ལཱ་འདི་ཨ་ནི་ཨ་ནི་འབད་དེ་སྡོད་པས་ཟེར། ཨ་ནི་གི་ཚེ་ནང་ལུ་ཏེ་ད་ལཱ་ཨ་ནེམ་ཅིག་ཏེ་ང་གིས་ཁྱད་དུ་འཕགས་པ་ཨ་ནི་སྦེ་འབད་ཡི་ཟེར། དེ་བཟུམ་མའི་མི་ཨ་ནི་བཟུམ་ཅིག་དང་ཕྱད་ཅི་ཟེར། དེ་བཟུམ་སྦེ་རང་ལུ་སྟབས་བདེཝ་མ་བདེཝ་ག་ཅི་ཟེར་མི་འདི་བྱུང་ཡི་ག་གི་འདི་ད་དེ་བཟུམ་མའི་ཌའི་རི་བུག་འདི་ཏེ་གནམ་མེད་ས་མེད་ཕྱི་གླིངཔ་ནང་ལེ་ཤ་ཡོད་ལགས། ཏེ་དེ་སྦེ་ལ་ལུ་ཅིག་ཨ་ནི་ཀི་ཏབ་སྦེ་བཟོ་སྟེ་གི་སྦེ་པྲིནཊ་འབད་དེ་གི་བཙོང་ནི་ལེ་ཤ་འདུག། ད་དེ་ཚུ་ལྷག་པ་ཅིན་ལྷག་ཡང་མི་ཚར་ནི་མས། ད་ཨ་ནི་སྦེ་འབད་ད་ཨ་ནི་འབདཝ་ད་ལུ་ལོ་རྒྱུས་ཡི་གེར་འབྲི་བ་བདེན་པའི་སྲོལ་ཟེར། རང་གི་ལོ་རྒྱུས་འདི་རང་གིས་བྲིས་ཆོག་པ་ཏེ་ག་གིས་བཀག་མི་ཆོག་ལགས། ཏེ་རང་ལུ་རང་དབང་ཡོད་སྨོ་ལགས། ལོ་རྒྱུས་ཡི་གེར་འབྲི་བ་བདེན་པའི་སྲོལ་ཡིན་ཏེ་འཇིག་རྟེན་གྱི་འགྲོ་སྟངས་ཨིན་མས་པ། བྲིས་ཚད་རྣམ་ཐར་ཉིད་དུ་བཟུང་ན་འགྲིག། དེ་འབདཝ་ད་བྲིས་ཚད་ཅིག་ཆ་མཉམ་ར་ཝའི་རྣམ་ཐར་ཟེར་ཏེ་བརྩི་བ་ཅིན་མི་བཏུབ་གསུངས་མས། ཏེ་ནོར་འཁྲུལ་ཨིན་ཟེར། བྲིས་ཚད་རྣམ་ཐར་ཉིད་དུ་བཟུང་ན་འཛིན་ན་འཁྲུལ་ཟེར། གང་ཞིག་མཛད་པའི་རྣམ་པ་ལ་བརྟེན་ནས་ཟེར། ག་ཅི་ར་འབད་དེ་འབད་ས་ཅི་རུང་རྣམ་ཐར་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་བླ་མ་དགེ་བའི་བཤེས་གཉེན་ཏེ་གྲུབ་ཐོབ་ཏེ་ག་ཅི་ར་ཨིན་ཏེ་འབད་དེ་འབད་ས་ཅི་རུང་གང་ཟག་གང་ཞིག་གིས་མཛད་པའི་གི་རྣམ་པ་ལུ་བརྟེན་ཏེ་ཁོ་གི་མཛད་པ་གི་ཏེ་ད་རྣམ་པ་ལུ་བརྟེན་ཞིནམ་ལས་གཞན་དང་ཐར་ལམ་འདྲེན་ཚུལ་གྱི་རྣམ་ཐར་ཟེར་མི་གོ་བ་འདི། ཁོ་གི་མཛད་པའི་གི་རྣམ་པ་དེ་ལུ་བརྟེན་ཏེ་གི་སྦེ་ཏེ་སྔོན་བྱོན་གོང་མའི་རྣམ་ཐར་རྗེས་འཇུག་གདུལ་བྱའི་ཉམས་ལེན་ཟེར་སླབ། དཔེར་ན་རྗེ་བཙུན་མི་ལ་གི་མཛད་པའི་གི་རྣམ་པ་ལུ་བརྟེན་ཏེ་གི་ང་བཅས་ཀྱི་རྒྱུད་ལུ་དད་པ་ངེས་འབྱུང་སྐྱོ་ཤས་སྐྱེཝ་མེན་མེན་ན། ཨ་ནི་བཟུམ་ཅིག་ལགས། དེ་བཟུམ་སྦེ་བདག་ཅག་གི་སྟོན་པའི་གི་སྐྱེས་རབས་ཏེ་འདི་ཚུ་ཏེ་ད་མཇལ་ཏེ་གི་འབད་བ་ཅིན་ཁོང་གི་སྐུ་ཚེ་སྔ་མ་གི་མཛད་པ་འདི་ཚུ་ག་དེ་སྦེ་མཛད་ཅི་ག། དག་པའི་སྐྱེ་བ་500 མ་དག་པའི་སྐྱེ་བ་500 ག་དེ་སྦེ་བླང་མི་སྐབས་ལུ་ག་དེ་སྦེ་དཀའཝ་སྤྱད་ཅི་ག། ག་དེ་སྦེ་ལས་མྱོང་ཅི་ག་བརྟེན་ཏེ་གི་སྦེ་ང་བཅས་ཀྱི་རྒྱུད་ལུ་ལས་འབྲས་ལུ་ཡིད་ཆེས། ཝའི་ལས་འབྲས་ཟེར་མི་འདི་བདེན་མེད་སྨ་རེ་ཟེར། ཨ་ནི་བཟུམ་ཅིག་གི་ཏེ་ད་ཐར་ཟེར་རྣམ་ཐར་ཟེར་བའི་སྐབས་ཀྱི་ཨ་ནི་གོ་བ་གཉིས་འདི་ཁག་ཁ་སྦེ་འཇུག་དགོ་མས། རྣམ་ཟེར་མི་འདི་གིས་གང་ཞིག་མཛད་པའི་རྣམ་པ་ལ་བརྟེན་ནས་གང་ཟག་གང་ཡང་རུང་བ་ཁྱད་དུ་འཕགས་པ་ཅིག་གིས་མཛད་པའི་གི་རྣམ་པ་ཨ་ནི་སྦེ་མཛད། ཨ་ནེམ་ཅིག་འབད་བ་ལུ་བརྟེན་ཏེ་གི་སྦེ་གཞན་དང་ཐར་ལམ་འདྲེན་ནུས་རྣམ་ཐར་ཏེ་ཟེར། ཨ་ནི་གང་ཟག་གཞན་ཅིག་ཨ་ནི་ཁོ་གི་ལོ་རྒྱུས་དང་མཛད་པ་ལུ་བརྟེན་ཏེ་གི་སྦེ་གང་ཟག་གཞན་ཅིག་ཐར་པའི་ལམ་ལུ་འདྲེན་ཚུགས་པ་ཅིན། གང་ཟག་གཞན་ཅིག་གི་རྒྱུད་ལུ་དད་པ་ངེས་འབྱུང་བྱང་ཆུབ་ཀྱི་སེམས་འདི་ཚུ་སྐྱེས་ཏེ་གི་སྦེ་ཏེ་སངས་རྒྱས་པའི་གི་ལམ་ལུ་ཡར་དྲང་ཚུགས་པ་ཅིན་ཨ་ནི་ལུ་རྣམ་ཐར་ཟེར་སླབ་ཨིན་ཟེར། ཨ་ནི་གནམ་མེད་ས་མེད་ང་བཅས་ར་གིས་གོ་བ་ལེན་དགོཔ་ཁག་ཆེ་ལགས། ཏེ་དེ་མ་ཡིན་པའི་གི་ཏེ་ད་ལ་ལུ་ཅིག་ཏེ་ད་ལོ་རྒྱུས་ལ་ལུ་ཅིག་ལུ་བརྟེན་ཏེ་གི་ང་བཅས་ར་ཁོང་ཁྲོ་ཞེ་སྡང་ང་རྒྱལ་འདི་ཚུ་སྐྱེ་ནི་གི་ལོ་རྒྱུས་རྣམ་ཐར་ཡང་ལེ་ཤ་ཡོད་ལགས། ཧེ་མ་ཏེ་མ་ཧཱ་བྷ་རཏ་ཟེར་མི་གཏམ་རྒྱུད་འདི་ཏེ་བཤད་པའི་སྐབས་དེ་ལུ་ཏེ་ཧེ་མ་མ་པ་